མགོན་པོ་ཐུགས་རྗེ་འཇིག་རྟེན་པ། ཐམས་ཅད་མཁྱེན་པ་སྟོན་པ་པོ། བསོད་ནམས་ཡོན་ཏན་རྒྱ་མཚོའི་ཞིང་། དེ་བཞིན་གཤེགས་ལ་ཕྱག་འཚལ་ལོ། དག་པ་འདོད་ཆགས་བྲལ་བའི་རྒྱུ། དགེ་བས་ངན་སོང་ལས་བསྒྲལ་ཞིང་། གཅིག་ཏུ་དོན་དམ་མཆོག་གྱུར་པ། ཞི་གྱུར་ཆོས་ལ་ཕྱག་འཚལ་ལོ། གྲོལ་ནས་གྲོལ་བའི་ལམ་ཡང་བསྟན། བསླབ་པ་དག་ལ་རབ་ཏུ་དགྱེས། ཤིང་གི་དམ་པ་ཡོན་ཏན་ཞིང་། དགེ་འདུན་ལ་ཡང་ཕྱག་འཚལ་ལོ། སངས་རྒྱས་ཚོགས་ལ་ཕྱག་འཚལ་ལོ། སྐྱོབ་པ་ཆེ་ལ་ཕྱག་འཚལ་ལོ། དགེ་འདུན་ཆེ་ལ་ཕྱག་འཚལ་ལོ། གསུམ་ལ་རྟག་ཏུ་གུས་ཕྱག་འཚལ། ད་ད་རེས་བཤེས་སྤྲིང་དང་གཞུང་བརྗོད་བྱ་གཞུང་གཙོ་བོ་ཕ་རོལ་ཏུ་ཕྱིན་པ་དྲུག་ལུ་བསླབ་ཚུལ་གྱི་སྐོར་ལས་ནཱ་ལས་མར་ཏེ་ཞུ་ནི། ད་ཕ་རོལ་ཏུ་ཕྱིན་པ་དྲུག་གི་ནང་ལས་ད་སྦྱིན་པ་ཨིན་པས་དང་པོ། ད་སྦྱིན་པའི་གི་སྦྱིན་ཡུལ་གཙོ་བོ་འདི་ཕ་དང་མ་ལུ་མཆོད་དགོ་ཟེར། ཕ་དང་མ་ལུ་སྦྱིན་དགོ་ཟེར་ནཱ་ལས་མར་གསུངམ་ཨིན་པས། ད་ང་བཅས་ར་འཇིག་རྟེན་པ་འདི་ཚུ་ཁྱིམ་ནང་གནས་པའི་གི་འདི་ཚུ་གཙོ་བོ་ཆེ་རུང་ཏེ་ཕ་དང་མ་ལུ་གུས་པ་བྱེད་དགོ། ཏེ་ཕ་དང་མ་ལུ་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཨིན། ཏེ་ཕ་མ་ལུ་ཏེ་མཆོད་པ་ལུ་སྦྱིན་ཡུལ་གཙོ་བོ་ཕ་མ་ལུ་ཏེ་འབད་བ་ཅིན་རང་གི་ཚེ་འདི་ཕྱི་གཉིས་ཀ་ལུ་ཏེ་བདེ་བ་ཐོབ་པའི་གི་ལམ་ངོ་མ་ཨིན་ཟེར་ཏེ་ད་ནཱ་ལས་མར་གསུངམ་ཨིན་པས། གང་ལ་ཕ་དང་མ་དང་ཕྲད་པ་ཡི། རིགས་འདི་ཚངས་བཅས་སློབ་དཔོན་བཅས་པ་ལ། དེ་དག་ལ་ཆེས་གྲགས་པར་འགྱུར་བ་ཡི། སླད་མ་ལ་ཡང་མཐོ་རིས་འགྱུར་བ་ལ། ཟེར་ཏེ་གསུངམ་མས། གང་ལ་ཟེར་མི་འདི་ད་རིགས་བཟང་པོ་ཕ་དང་མ་ལུ་ཕྲད་པའི་གི་གང་ཟག་འགའ་ཞིག་རིགས་འགའ་ཞིག་ལ་ཟེར། དོན་དུ་ཕ་དང་མ་ལུ་ཕྲད་པའི་གི་རིགས་འདི་རིགས་བཟང་པོ་གང་ལ་ཟེར་གོ་ནི་མས། ཨ་ནི་གི་ཕ་མ་ལུ་གུས་དཀར་བྱེད་པའི་གི་རིགས་གང་ལ་ཟེར་མས། ཕ་དང་མ་ལ་མཆོད་པར་བྱེད་པ་ཡི་ཟེར་མས། ཕ་དང་མ་ལུ་མཆོད་པ་ཅིན་ཕ་དང་མ་ལུ་མཆོད་ཟེར་གང་ལས་ཕ་མ་ལུ་ཞབས་ཏོག་ག་དེ་དྲག་དྲག་ཞུ། ཕ་མ་ལུ་གུས་ཞབས་ག་དེ་དྲག་དྲག་འབད། རང་གིས་ག་ཅི་བྱིན་ནི་ཡོད་རུང་ཕ་མ་ལུ་བྱིན་སྦེ་འབད་བ་ཅིན་ཟེར་མས། ཕ་དང་མ་ལ་མཆོད་པ་ཟེར་མི་འདི། མཆོད་པ་ཡི་རིགས་འདི་ཚངས་བཅས་སློབ་དཔོན་བཅས་པ་ལ་ཟེར་མས། ཨ་ནི་བཟུམ་སྦེ་གི་ཕ་མ་ལུ་གུས་ཞབས་འབད། ཕ་མ་ལུ་ཏེ་རང་གིས་ག་དེ་དྲག་དྲག་མཆོད་པར་བྱེད་དེ་སྦེ་ཕ་མ་ལུ་ཏེ་ག་ཅི་ཡོད་རུང་ཕ་མ་ལུ་བྱིན་ཏེ་སྦེ་ཏེ་ལུས་ངག་ཡིད་གསུམ་གྱི་སྒོ་ལས་ཕ་མ་ལུ་ཞབས་ཏོག་ཞུ་བ་ཅིན་ཟེར་མས། ཨ་ནི་གི་རིགས་འདི་ཚངས་པ་དང་བཅས་པ་ཡིན་ཟེར་མས། ཚངས་པ་བཅས་པ་ཟེར་མས། ཚངས་པ་ད་དེ་ནང་ལུ་གོ་ཐངས་གཉིས་དེ་ཅིག་འགྲེལ་པ་འདི་ཚུ་གིས་ཨ་ནི་སྦེ་ཡོད། གཅིག་ལས་གོ་བ་ཅིན་ཚངས་པ་དང་བཅས་པ་ཟེར་བ་ཅིན་ད་མ་རབས་ཀྱི་སྐྱོན་མེད་པ། ད་ཚངས་པ་སྐྱོན་ཚངས་པ་ཚངས་བཅས་ཟེར་བ་ཅིན་ཨ་ནི་སྐྱོན་མེད་མི་འདི་ལུ་གོཝ་མས་པ། ཨ་ནི་སྐྱོན་མེད་པ་ཨ་ནི་བཟུམ་སྦེ་གི་ཕ་དང་མ་ལུ་མཆོད་མི་གི་རིགས་འདི་སྐྱོན་མེད་པ་ཚངས་པ་དང་བཅས་པ་ཨིན་ཟེར། ད་ཨ་ནི་སྦེ་གོ་ནི། སློབ་དཔོན་དང་བཅས་པ་ཨིན་ཟེར་མི་འདི་ད་དེ་ང་བཅས་ར་འཇུག་ལྡོག་གི་གནས་ལུ་ད་ཕར་དགེ་སྡིག་བླང་དོར་ལ་སོགས་པ་རྣམས་ལུ་འཇུག་དགོཔ་ལུ་འཇུག། ཏེ་དེ་ལས་སྤང་དགོཔ་ལུ་སྤང་སྦེ་ཤེས་ནི་འདི་གིས་སློབ་དཔོན་གཞན་བསྟེན་མ་དགོ་པར་རང་གིས་རང་ཤེས་ནི་འདི་གིས་སློབ་དཔོན་དང་བཅས་པ་ཨིན་ཟེར། ཨ་ནི་སྦེ་གོ་ནི་ཅིག་ཡོད། ཏེ་ད་འགྲེལ་པ་གཞན་ལ་ལུ་ཅིག་ནང་ལུ་མཇལ་བལྟཝ་ད་ཏེ་ང་བཅས་ར་ཚངས་པ་དང་བཅས་པ་ཟེར་བ་ཅིན་ཡང་ན་ལྷ་དང་བཅས་པ་ཨ་ནི་བཟུམ་སྦེ་གི་རིགས་ཕ་དང་མ་ལུ་མཆོད་པའི་གི་རིགས་བཟང་པོ་འདི་ནམ་ར་འབད་རུང་ལྷ་གིས་སྲུང་བ་ལྷ་གིས་སྐྱོབ་པ་ཡོད། ཚངས་པ་དང་བཅས་པ་ཡང་ཨིན་ཟེར། སློབ་དཔོན་དང་བཅས་པ་ཨིན་ཟེར་མི་འདི་ཨ་ནི་བཟུམ་སྦེ་གི་འབད་བའི་གི་ཏེ་ཕ་དང་མ་ལུ་མཆོད་པའི་གི་རིགས་འདི་བླ་མ་གི་བྱིན་རླབས་འབྱུང་། བླ་མ་དང་བཅས་པ་ཡང་ཨིན། སློབ་དཔོན་དང་བཅས་པ་ཨིན་ཟེར་རུང་བླ་མ་དང་བཅས་པ་ཨིན། བླ་མ་གིས་ནམ་ར་འབད་རུང་དེ་ལུ་ཐུགས་རྗེས་གཟིགས་ཏེ་སྦེ་ཐུགས་རྗེ་གི་བྱིན་རླབས་ཐམས་ཅད་ཅིག་ལུ་འབྱུང་ཟེར་མི་ཅིག་དགོངས་ཟེར། ཨ་ནེམ་ཅིག་ཡང་ཏེ་ཡོད། ཨ་ནི་སློབ་དཔོན་དང་བཅས་པའང་ལགས་ཏེ་ཟེར། སློབ་དཔོན་དང་བཅས་པ་ཡང་ཨིན་ཟེར། དེ་སྦེ་འབད་ནི་དེ་གིས་ཨ་ནི་བཟུམ་སྦེ་གི་དེ་དག་ལ་ཆེས་གྲགས་པར་འགྱུར་བ་དང་ཟེར་མས། ཕ་དང་མ་དེ་ཚུ་ལུ་རང་གིས་ཏེ་སྒོ་གསུམ་གུས་པ་སྒོ་ནས་ཏེ་དེ་ལུ་མཆོད་པར་བྱེད། དེ་ལུ་ཞབས་ཏོག་བསྙེན་བཀུར་བྱེད་མི་གི་གང་ཟག་དེ་ གྲགས་པར་འགྱུར་བ་ཡིན་ཟེར་མས། གྲགས་པར་འགྱུར་བ་ཟེར་མི་འདི་ཚེ་འདི་ལུ་ཡང་གཏམ་སྙན་གྲགས་ཡོད་ཟེར་མས། ཨའོ་མི་ཨ་ནི་ཨ་ལུ་ཨ་ནི་བུ་གཞི་ཨ་ནི་འདི་གནམ་མེད་ས་མེད་ཀྱི་ཨ་ལུ་ལེགས་ཤོམ་ཨིན་པས། ཕ་མ་ལུ་གནམ་མེད་ས་མེད་གུས་ཞབས་འབད། ཕ་མ་ལུ་གནམ་མེད་ས་མེད་ཞབས་ཏོག་ཞུཝ་མས་ཟེར་དེ་སྦེ་སླབ་ཨིན། ཏེ་ང་བཅས་ར་གིས་ཏེ་ག་དེམ་ཅིག་ཏེ་ད་དེ་ཚུ་ཏེ་ཤེས་པས། ད་ཕ་མ་ལུ་ལེགས་ཤོམ་འབད་མི་གི་མི་འདི་ལུ་ཏེ་ཕ་ལམ་གྱི་མི་གིས་བལྟ་རུང་ཏེ་ག་དེམ་ཅིག་གི་ལེགས་ཤོམ་སྦེ་མཐོང་ནི་ཡོད། ཏེ་ཨ་ནི་ཨ་ལུ་འདི་གནམ་མེད་ས་མེད་རོགས་ཕ་མ་ལུ་གུས་ཞབས་འབད་མི་ཅིག་དང་ཕ་མ་ལུ་དྲིན་གཟོ་མི་ཅིག་དང་ཡ་རབས་ཀྱི་མི་ཅིག་གནམ་མེད་ས་མེད་ཀྱི་བསོད་ནམས་ཅན་ཅིག་ཨིན་པས། ཨ་ལུ་མ་འདྲཝ་ཅིག་ཨིན་པས་ཟེར་ཏེ་ཕ་མ་ལུ་གུས་ཞབས་འབད་མི་ནི་ལུ་ཏེ་ཨ་ནི་སྦེ་འཇིག་རྟེན་གྱི་ཁམས་ནང་ལུ་ཏེ་ཨ་ནི་སྦེ་བརྩིཝ་ཨིན། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་གི་འཇིག་རྟེན་ཚེ་འདི་ལུ་འབད་རུང་གཏམ་སྙན་གྲགས་ལ་སོགས་པ་ཏེ་དེ་གིས་ཏེ་ཕ་མ་ལུ་མཆོད་པ་ཅིན་ཕ་མ་ལུ་ཞབས་ཏོག་ཞུ་བ་ཅིན་དེ་ལས་བརྟེན་ཏེ་ཐོབ་པས་ཟེར་ཏེ་སློབ་དཔོན་ཀླུ་སྒྲུབ་ཀྱིས་མཛའ་བོ་རྒྱལ་པོ་བདེ་བྱེད་བཟང་པོ་ལུ་གསུངས་མས། ང་གིས་ཁྱོད་ལུ་བྱིན་བརླབ་ནི་མེད། ད་ཕ་མ་ལུ་ཁྱོད་ཀྱིས་གུས་ཞབས་འབད་དགོ་ཟེར། ཕ་མ་ལུ་གུས་ཞབས་འབདཝ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་ཚེ་ད་རེས་ར་གཏམ་སྙན་གྲགས་ཐོབ་ནི་ཨིན་ཟེར། ད་དེ་ར་མ་ཚད་ཚེ་འདི་གི་གྲགས་པར་འགྱུར་བ་ཙམ་དུ་མ་ཟད། ད་སླད་མ་ལ་ཡང་མཐོ་རིས་འགྱུར་བ་ལ་ཟེར་མི་སླད་མ་ཟེར་མི་འདི་ཚེ་ཕྱི་མ་ཨིན་མས། ཚེ་ཕྱི་མ་ཡང་ག་ཅི་ཐོབ་འོང་ཟེར་བ་ཅིན་ཚེ་ཕྱི་མ་ཡང་ཁྱོད་ཀྱིས་མཐོ་རིས་ཀྱི་གནས་སུ་སྐྱེ་འོང་ཟེར་མས། མཐོ་རིས་ཀྱི་གནས་ལུ་སྐྱེས་ཏེ་སྦེ་མཐོ་རིས་ལྷ་དང་མིའི་གོ་འཕང་ཐོབ་འོང་ཟེར་མས། ཕ་མ་ལུ་མཆོད་པ་ཅིན། ཨ་ནི་སྦེ་འབདཝ་ད་ཚེ་འདི་དང་ཕྱི་མ་གཉིས་ཀའི་གི་ཏེ་བདེ་བ་ཐོབ་པའི་གི་རྒྱུ་ཅིག་རང་གི་ཕ་མ་ལུ་ཨིན་པས། ད་ཨ་ནི་རྒྱལ་པོ་བདེ་བྱེད་བཟང་པོ་ལུ་གསུངམ་མས། དེ་ལས་བརྟེན་ཏེ་ང་བཅས་ར་འཇིག་རྟེན་པ་ཨིན་རུང་ཏེ་གཅིག་ཁར་སྡོད། ཕམ་འདི་ཚུ་ག་ར་ལོ་རྒས་ཏེ་ཟུར་ཁར་ཅིག་ཕར་བཞག། ཏེ་གནམ་མེད་ས་མེད་ཀྱི་ཏེ་ཚོགས་བརྡ་བཏང་། ཏེ་དེ་ནང་ལུ་ཏེ་ལ་ལུ་ཅིག་གིས་ཏེ་དྲང་ཡང་དྲང་། ཏེ་ཨ་ནི་འབད་མི་ལེ་ཤ་ཅིག་ཐོནམ་ཨིན། ད་ལ་ལུ་ཅིག་རོགས་ཡ་རབས་བཟང་པོ་འདི་ཚུ་གིས་ཕ་མ་ཟེར་མི་འདི་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོག་ཏོ། ག་དེ་ཞབས་ཏོག་ཞུ་ཚུགས་ཚུགས་ཞུ། ཏེ་ག་དེ་ཅིག་གི་ཏེ་དཀའ་ངལ་བྱུང་རུང་རང་གི་ཕ་མ་ཨིན་མནོ་སྟེ་འབད་མི་གི་མི་འདི་ཚུ་ཏེ་རིམ་པ་བཞིན་དུ་རོགས་ཡར་རྒྱས་གོང་འཕེལ་འགྱོ་སྟེ་སྦེ་ཚེ་འདི་ལུ་ཡང་ག་གིས་བལྟ་རུང་འཇའ་ཆི་ཆི། རང་གིས་བལྟ་རུང་ར་ཏེ་ངལ་རངས་ཏོག་ཏོ། རང་གི་ནང་ན་གི་ནང་མི་གིས་བལྟ་རུང་ཏེ་དགའ་ཏོག་ཏོ། ཕྱི་གི་མི་གིས་བལྟ་རུང་གནམ་མེད་ས་མེད་ཀྱི་ཏེ་ལེགས་ཤོམ་སྦེ་ཏེ་ཕ་མ་ལུ་ལེགས་ཤོམ་འབད་མི་ཚུ་ཨ་ནི་སྦེ་མཐོངམ་ཨིན། ཕ་མ་ལུ་ཚོགས་བརྡ་བཏང་ཕ་མ་ལུ་ལེགས་ཤོམ་མ་འབད་མི་ཚུ་ཕྱི་གི་མི་འདི་ཚུ་གིས་ཁ་དང་ཁ་ཡི་ཁོ་མི་འཇའ་ནི་ཨིན་པས། ཕ་མ་ལུ་ཨ་ནི་སྦེ་འབདཝ་མས་ལོ། ཕམ་ལུ་ཏེ་ཁོ་གིས་བརྩི་བཀུར་མི་འབད་ལོ། ཕ་མ་ལུ་ཁོ་གིས་ཏེ་ངན་པ་ཨ་ནི་བཟུམ་སྦེ་འབདཝ་མས་ཟེར་ཏེ་ག་ར་གིས་ཏེ་མི་འདི་ལུ་ཏེ་ང་བཅས་ར་ཁ་བཏང་ས་གི་གཞི་བཟུམ་ཅིག་ཏེ་ཨ་ནི་བཟུམ་སྦེ། དེ་ལས་བརྟེན་ཏེ་དེ་གི་ཕ་མ་ཟེར་མི་འདི་ད་ཡོན་ཏན་ཡོདཔ་ཅིག་མེན། ཡོན་ཏན་ཡོད་རུང་འདྲ་མེད་རུང་འདྲ་རང་ལུ་གནམ་མེད་ས་མེད་ཀྱི་བཀའ་དྲིན་ཅན། རང་ལུ་ལུས་བསྐྱེད་པའི་གི་དྲིན། ཏེ་ལུས་གསོ་བའི་གི་དྲིན། ཏེ་འཇིག་རྟེན་བསྟེན་པའི་གི་དྲིན། ཡོ་བྱད་བསྟབས་པའི་གི་དྲིན་ཟེར་ཏེ་ཨ་ནི་བཟུམ་སྦེ་ཡོད། ལུས་འདི་ཡང་ཕ་མ་གིས་བསྐྱེད་པ་ཨིན། ཏེ་ཕ་མ་གིས་བསྐྱེད་པ་མ་ཚད་ཕ་མ་གིས་དེ་སྦེ་བསྐྱེད་བཞག་བཞགཔ་མེན་པར་ཕ་མ་ལས་བརྟེན་ཏེ་ལུས་འདི་བགོ་བཤའ་རྐྱབ་རྐྱབ་ཨིན། ཕ་མ་གིས་སྦེ་བགོ་བཤའ་རྐྱབ་སྟེ་སྤྲོད་སྤྲོདཔ་ཨིན་རང་གི་ལུས་འདི། ད་ཨ་ནི་སྦེ་འབདཝ་ད་ཕམ་ཟེར་མི་འདི་ཏེ་བཀའ་དྲིན་ཅན་ལས་བཀའ་དྲིན་ཅན། རང་གི་ལུས་འདི་ཡང་ཕ་མ་ལས་བགོ་བཤའ་རྐྱབ་འོང་ནི་འདི་གིས་ལུས་བསྐྱེད་པ་མ་ཚད་ཕ་མ་ལས་རང་གིས་བགོ་བཤའ་རྐྱབ་འོང་མི་གི་ལུས་ཨིན་པས། ཨ་ནི་འབདཝ་ད་ཕ་མ་འདི་བཀའ་དྲིན་ཅན་ཨིན་པས། ད་དེ་གི་ལུ་ད་འཇིག་རྟེན་ད་ང་བཅས་ར་ལུས་གསོ་བའི་གི་དྲིན་ཟེར། ལུས་གསོ་བའི་གི་དྲིན་འདི་ཏེ་ག་དེམ་ཅིག་ཡོད། ང་བཅས་ར་འཇིག་རྟེན་ནང་ལུ་རང་གི་ཡར་ལས་མར་སྐྱེ་བའི་སྒང་ལས་ཤ་རྡོག་རྡོག་རེ་རེ་ཅིག་ཏེ་སྐྱེས་སྦེ་ཡར་ལོང་མི་ཐེག། ལྟོ་ཟ་མི་ཤེས། གོ་ལ་གྱོན་མི་ཤེས། ཁ་སླབ་མི་ཤེས། ལེགས་ཉེས་ག་ཅི་ཡང་མི་ཤེས། ལྟོ་བཀྱེས་རུང་སྔུ་ནི་ཅིག་དང་ཏེ་ཁ་སྐོམ་རུང་སྔུ་ནི་ཅིག། ལུས་ལུ་ཏེ་རང་ལུ་ན་སྟེ་འབད་རུང་སྔུ་ནི་ཅིག། ག་ཅི་འབད་རུང་སྟབས་མ་བདེཝ་ཐོནམ་ད་སྔུ་ནི་ཅིག་སྦེ་ཏེ་ཨ་ནེམ་ཅིག་ཡོད། ཕ་མ་གིས་དེ་ལུ་དཔྱད་པ་བཏང་སྟེ་སྦེ་ད་སྔུ་མི་འདི་ཏེ་ལྟོ་བཀྱེས་བཀྱེསཔ་འོང་ཟེར་ཏེ་ད་ཨ་ནི་ད་ལྟོ་བྱིན། ད་སྔུ་སྟེ་ཏེ་དེ་ལས་བརྟེན་ཏེ་ཁོ་ཁ་སྐོམ་སྐོམ་འོང་ཟེར་ཏེ་ཆུ་བྱིན། ད་སྔུ་སྟེ་ད་ན་ནཝ་འོང་མས་ཟེར་ནཝ་མས་ཟེར་མི་འདི་ཕ་མ་གིས་ཨ་ནི་སྦེ་རིག་པ་གིས་དཔྱད་ཅི་དཔྱད་ཅི་སྦེ་ཏེ་འབད་འབདཝ་ཨིན། ད་ཨ་ནི་སྦེ་འབད་ཨ་ནི་སྦེ་ར་ཕ་མ་གིས་ཏེ་རིག་པ་དཔྱད་ཅི་དཔྱད་ཅི་སྦེ་ཏེ་ད་རང་ལུ་ག་དེམ་ཅིག་གི་མ་བདེཝ་ག་བྱུང་རུང་ཕ་མ་གིས་ཏེ་ལུས་དང་གཅིག་ཁར་རང་གི་ལུས་དང་གཅིག་ཁར་བཅར་ཏེ་ཏེ་རང་ཟ་མ་མནོ་མི་ཅིག་ཚུ་ག་དེ་ལུ་བྱིན། ཐབས་ཤེས་རྣམ་པ་སྣ་ཚོགས་ཀྱི་སྒོ་ལས་ ལོ་ལོ་གི་བར་ན་དགེ་ཏོ་གུ་འབག་ཕ་མ་ལེན། སྡོད་མ་སྡོད་ནི་གི་རྐང་ཁྲི་བཟུམ་ཅིག་འདི་མ་ཏེ་ཕ་མ་ལུ། ཏེ་ཉལ་ས་གི་པ་ལང་བཟུམ་ཅིག་འདི་དགེ་ཏོ་གུ། ཏེ་ཨ་ནི་སྦེ་ར་ཕ་མ་གིས་ཉིན་མཚན་དབྱེར་མེད་དུ་ཏེ་རང་ཏེ་ཆབ་གསང་བཏང་ས་གི་ས་གོ་ཡང་ཏེ་ཕ་མ། ལྟོ་ཟ་ས་གི་ས་གོ་ཡང་ཕ་མ། ངུ་ས་གི་ས་གོ་ཡང་ཕ་མ། རྩེདམོ་རྩེ་ས་གི་ས་གོ་ཡང་ཕ་མ། ཨ་ནི་ཚེ་ཚེ་ཕ་མ་གིས་གནམ་མེད་ས་མེད་བཀའ་དྲིན་བསྐྱངས་ཏེ་ཡོད་དེ་ཅིག་མི་ནག་ལྔ་འབད་མི་ཅིག་ཏེ་ཁ་ཕྱེ་བ་ཅིན་ཡ་ངེའི་ཨ་ལུ་འདི་ག་ཅི་འབད་དོ་ག། གཉིད་ལོག་པ་ཅིན་ད་ད་རེས་ནངས་པ་གི་ཚུ་གིས་འདི་ཐབས་ཤེས་ལེ་ཤ་ཅིག་བསྟེན། འདི་ནང་ལུ་ཏེ་ག་ཅི་གིས་ཡང་ཏེ་བར་ཆད་མེད་ནི་གི་དོན་ལུ་ཏེ་གནམ་མེད་ས་མེད་གཙང་ཏོག་ཏོ་དགའ་ཏོག་ཏོ་དགའ་བ་དྲགས་སྦེ་ཏེ་ཨ་ནི་བཟུམ་སྦེ་གི་སྦེ་ཕ་མ་གིས་ཨ་ནི་བཟུམ་སྦེ་སྦེ་ལྟ་ཡི་ལྟ་ཡི་ལྟ་ཞིན་ན་ང་བཅས་ར་ཆ་ཁྱབ་ཀྱིས་དྲིན་ལན་མ་འཇལ་བ་ཅིན་འབདན་ཏེ་གནམ་མེད་ས་མེད་རང་ཚེ་ད་རེས་ལུ་ར་བསོད་ནམས་དམན་ཏེ་སྦེ་མི་གི་གྲལ་ལས་ཡར་ལོང་ར་མི་ཚུགས་ཟེར་ཞུ་ནི། ད་ཚེ་ཕྱི་མ་གི་ལོ་རྒྱུས་འདི་སླབ་ར་མ་དགོཔ་ཅིག་མས། ཨ་ནི་འབདཝ་ད་འཇིག་རྟེན་འདི་ཏེ་ག་ཅི་ལོ་ལུས་གསོ་བའི་གི་དྲིན་ག་དེམ་ཅིག་འདུག། ཏེ་ང་བཅས་ར་ཆ་ཁྱབ་ཏེ་རོགས་ཀྱི་ཆབ་གསང་བཟུམ་ཅིག་ད་རོགས་ཀྱི་ཆབ་གསང་མི་དགོ། རོ་ཁྱི་བཟུམ་ཅིག་གི་ཆབ་གསང་བཏང་བཞག་རུང་འདི་ཕྱག་ཟེར་བ་ཅིན་གནམ་མེད་ས་མེད་ཀྱི་ཆབ་གསང་ཕྱག་ནི་འདི་ག་གིས་ཏེ་སྐྱོ་དྲགས་ལས་སྐྱོ་དྲགས་སྦེ་བརྩིཝ་ཨིན། ཏེ་ཕ་མ་གིས་རང་གི་ལོ་ལོ་གི་བར་ན་ད་ཆབ་གསང་ཕ་མ་བཏང་རུང་བཏང་། དགེ་ཏོ་གུ་བཏང་རུང་བཏང་། མལ་ཆ་ནང་བཏང་རུང་བཏང་། གོ་ལ་གུ་ག་ཅི་གུ་བཏང་རུང་ཕ་མ་གིས་ཨ་ལུ་གི་ཆབ་གསང་འདི་ཆབ་གསང་ཨིན་པས་ར་མནོ་བསམ་མ་བཏངམ་ཏེ་གནམ་མེད་ས་མེད་ཀྱི་ཏེ་རང་གི་སྤྲོ་བ་དང་བཅས་པ་སྦེ་ངེའི་ཨ་ལུ་ཏེ་ཆབ་གསང་བཏང་ད་ནུག་ཟེར་སྒང་ལས་ཏེ་ཙིགཔ་ཟ་ནི་ག་ཏེ་ཡོད། གནམ་མེད་ས་མེད་སྤྲོ་བ་དང་བཅས་པ་སྦེ་ཏེ་ཕམ་གྱིས་ཨ་ནི་སྦེ་ཕྱག་སྦེ་ཨ་ནི་བཟུམ་སྦེ་གི་ཕ་མ་ལུ་དྲིན་ཨ་ནི་བཟུམ་སྦེ་འདུག། ད་དེ་སྦེ་འབད་ནི་འདི་གིས་ང་བཅས་ར་ལུ་ཕ་མ་ལུ་དྲིན་མ་འཇལ་བར་ཏེ་ཐབས་མེད་ཟེར། དྲིན་ལན་མ་འཇལ་བར་ཏེ་མ་འཇལ་བར་ཐབས་ར་མེད། ཨ་ནི་སྦེ་འབད་ནི་འདི་གིས་ལུས་གསོ་བའི་གི་དྲིན་ད་སླབ་པ་ཅིན་སླབ་ཡང་མ་ཚར་བའི་གི་ཏེ་ལེ་ཤ་ཅིག། དེ་ལས་ཏེ་འཇིག་རྟེན་བསྟེན་པའི་གི་དྲིན་ཟེར་ཏེ་དེ་ལས་ཁ་བཤད་པའི་སྒང་ལས་ཏེ་ཨ་པ་ཟེར་སླབ་ཤིག་ཟེར། ཨའི་ཟེར་སླབ་ཤིག་ཟེར། དེ་ལུ་ཏེ་ཕོ་རྒནམ་ཟེར་སླབ་ཤིག། ནུ་གཅུང་ཟེར། ཏེ་ཨ་ནི་བཟུམ་མའི་གི་ཨ་ཞང་ཟེར་སླབ་ཤིག་ཟེར། ཏེ་ད་རེས་ནངས་པ་འབདན་ཏེ་ཨང་ཀལ་ཟེར་སླབ་ཤིག། ཨན་ཊི་ཟེར་སླབ་ཤིག་ཟེར། ཏེ་ཨ་ནི་བཟུམ་སྦེ་ཡང་ལེ་ཤ། ཏེ་རང་གི་ཁ་འདི་ཕར་བཀོ་བཞག་སྦེ་དེ་བཟུམ་སྦེ་འབད་མི་འདི་གནམ་མེད་ས་མེད་སྤྲོ་བ་དང་བཅས་པ་འབད་མི་ལེ་ཤ་ཅིག་ཐོནམ་ཨིན་མས། དེ་ལས་ད་ཨ་ནི་བཟུམ་སྦེ་འཇིག་རྟེན་བསྟེན་ཏེ་སྦེ་ཏེ་ཕར་ག་ཅི་འབད་རུང་ཁ་སླབ་ཐངས་ལམ་འགྱོ་ཐངས་ཨ་ནི་ཚུ་ཚུ་བསྟེན་ཏེ་འཇིག་རྟེན་བསྟེན། དེ་ལས་ཡོ་བྱད་བསྟབ་ཟེར་ཏེ་རང་ལུ་ཏེ་ག་དེམ་ཅིག་ཡོད་རུང་ད་རང་ལུ་མེད་ན་མ་གཏོགས་ཡོད་ཚད་ཅིག་འདི་ག་ར་ལུ་ཏེ་བུ་གཞི་ལུ་བྱིན་ནི་གི་མནོ་བསམ་བཏངམ་ཨིན། ད་ཨ་ནི་སྦེ་ཕམ་ཟེར་མི་འདི་རང་གི་ཟ་མ་ནུམ་རང་གི་འཐུང་མ་ནུམ་ཐམས་ཅད་དེ་སྦེ་ར་ཨ་ལུ་ལུ་བྱིན། རང་གི་ས་གཞི་དེ་ལས་ཏེ་ཁྱིམ་གསེར་དང་དངུལ་ར་ཡོད་དེ་ར་འབད་རུང་ཏེ་བུ་ཚུ་ལུ་བྱིན་པ་ཅིན་ཕམ་འདི་བསམ་རྫོགས་ཏེ་སྦེ་ད་ངེ་གི་མི་ཚེ་འདི་ཨ་ནེམ་ཅིག་ར་ཨིན། ཏེ་ཨ་ལུ་ཚུ་ལུ་ག་ར་ལུ་བྱིན་ཚུགས་ཅི་ཟེར་ཏེ་ངེ་རང་དེ་ལས་ཏེ་ནི་རང་ལུ་ནི་ཐོབ་ནི་ག་ནི་མེད། ཨིན་རུང་ཏེ་ཨ་ལུ་ལུ་བྱིན་མི་སྒང་ལས་ཕམ་ངེ་རང་དེ་སྦེ་ཏེ་ཨ་ནི་བཟུམ་སྦེ་གི་ཡོ་བྱད་བསྟབ་དགོ། ཏེ་ཨ་ནི་སྦེ་ཏེ་ཨ་ནི་བཟུམ་སྦེ་གི་བཀའ་དྲིན་ཡོད་པའི་སྒང་ལས་ཏེ་རང་གི་ཕ་དང་མ་ལུ་མཆོད་པ་མ་ཕུལ་བར་ཕ་དང་མ་ལུ་ཞབས་ཏོག་མ་ཞུ་བར་ཕ་དང་མ་ལུ་དྲིན་ལན་མ་འཇལ་བ་ཅིན་ཏེ་ཨ་ལུ་ཨ་ནི་འདི་གནམ་མེད་ས་མེད་འཇིག་རྟེན་ནང་ལུ་ཏེ་ད་ངན་པ་འཇིག་རྟེན་ནང་ལུ་མ་རབས་ཅན་སྦེ་བརྩི་འོང་ཟེར་ཞུ་ནི། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཏེ་མིའི་ཆོས་ལུགས་ལེགས་སྤྱད་ན། ལྷའི་བགྲོད་པ་ཐག་མི་རིང་ཟེར། ར་མིའི་ཆོས་ལུགས་ཟེར་མི་འདི་ཨ་ནི་འཇིག་རྟེན་གྱི་འཇིག་རྟེན་མི་ཆོས་འདི་ཨ་ནི་བཟུམ་སྦེ་འཇིག་རྟེན་ཡང་དག་པ་འདི་ལེགས་ཤོམ་སྦེ་འབད་བ་ཅིན་ད་ལྷ་ལུ་འགྱོ་ནི་གི་ཐག་མི་རིང་ཟེར་གསུངས་མས། ལྷ་དང་མིའི་ཐེམ་སྐས་ལ། འཛེགས་ན་ཐར་པ་གམ་ན་འདུག། ལྷ་དང་མི་གི་ཐེམ་སྐས་ནང་ལུ་ཨེ་ཧུ་གུ་ལུ་འཛེགས་ཞིནམ་ལས་སྡོད་པ་ཅིན་ཐར་པ་ཟེར་མི་འདི་ཡང་སྦོ་ལོགས་ར་ཡོད་ཟེར་ཏེ་ཨ་ནི་མིའི་ཆོས་འདི་ལེགས་ཤོམ་སྦེ་འཇིག་རྟེན་མི་ཆོས་ཡང་དག་པ་འདི་ཏེ་འཇིག་རྟེན་ཡང་དག་པ་འདི་སྤྱད་པ་ཅིན་དེ་ལས་བརྟེན་ནས་ཐར་པ་གི་འགྲོ་བའི་གི་འགྱོ་བའི་གི་ལམ་འདི་ཡང་ཏེ་དེ་ལས་བརྟེན་ཏེ་མཐོང་ཟེར་ཏེ་ཨ་ནི་སྦེ་གསུངས་མས་པ། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ག་ར་གིས་ད་རེས་ནངས་པ་འདི་ལ་ལུ་ཅིག་རུང་ཡ་རབས་བཟང་པོ་མི་མནོ་ཤེས་བསོད་ནམས་ཅན་འདི་ཚུ་གིས་ཕ་མ་ལུ་ག་དེ་དྲག་དྲག་ཞབས་ཏོག་ཞུ་སྟེ་ཡོད། ད་མི་བསོད་ནམས་མེད་མི་རང་ལུ་མ་ད་འགྱོ་ནི་གི་ཨ་ནི་ནི་ཏེ་ད་ལམ་ཟེར་རུང་འདྲ་མ་ད་འགྱོ་ནི་གི་ད་ལམ་ཨ་ནི་བཟུམ་མའི་གི་སྒྲིག་མི་ཆ་ཁྱབ་ལུ་ཏེ་ཕ་མ་ལུ་ཞབས་ཏོག་མ་ཞུ་བར་ཕ་མ་ལུ་ག་དེ་དྲག་དྲག་ངན་པ་འབད་དེ་ཕ་མ་གིས་ཁྱོད་ཀྱིས་ག་ཅི་བྱིནམ་ཁྱོད་ཀྱིས་ག་ནི་ཡང་མིན་འདུག་ཟེར་ ག་ནི་ཡང་བྱིན་མི་དགོ་པས། ཕ་མ་ཡོད་མི་འདི་ཚུ་གིས་བྱིན་འོང་། མེད་པ་ཅིན་ཕ་མ་གིས་ལུས་བྱིན་ཚར་འོང་མས། རང་ལུ་ལུས་བྱིན་ཚར་བའི་སྒང་ལས་ཏེ་ཕ་མ་ལུ་ཏེ་དེ་བ་བཀའ་དྲིན་ཆེ་བ་མིན་འདུག། ལུས་འདི་ཡོད། དེ་ཡོད་པའི་སྒང་ལས་ཏེ་རང་ལུ་ཚེ་འདི་གི་འཇིག་རྟེན་གྱི་ད་ག་ཅི་བཟུམ་ཅིག་འབད་རུང་རང་གིས་འབད་ཚུགས་པས། ཆོས་སྒྲུབ་སྟེ་འབད་བ་ཅིན་ཆོས་ག་ཅི་བཟུམ་ཅིག་སྒྲུབ་རུང་རང་གི་ལུས་འདི་ལུ་བརྟེན་ཏེ་སྒྲུབ་ཚུགས་མས། མདོར་ན་ཆོས་དང་འཇིག་རྟེན་ག་ཅི་ར་འབད་རུང་ལུས་རྟེན་ཨ་ནི་ཐོག་ལུ་འབད་ཚུགས་མི་འདི་ཕ་མའི་བཀའ་དྲིན་ལས་བརྟེན་ཏེ་བྱུང་བྱུངམ་ཨིན་མས། ཕ་མ་ཟེར་མི་འདི་ནམ་ར་འབད་རུང་ཨིན་ཅི་མིན་ཅི་ཕ་མ་གིས་ཁྱིམ་རྐྱབ་བྱིན་དགོཔ་ཅིག་དང་ཨིན་ཅི་མིན་ཅི་ས་ཅིག་ཉོ་སྟེ་བྱིན་དགོཔ་ཅིག་དང་ཕ་མ་ལུ་རྒྱུ་ནོར་ཏེ་རི་བཟུམ་སྦེ་ནི་སྤུངས་ཏེ་སྦེ་ཕ་མ་གིས་བྱིན་དགོཔ་རྩ་ལས་ར་མེད། ད་ཨིན་ཅི་མིན་ཅི་ཕ་མ་གིས་ལུས་བསྐྱེད་པ་འདི་ར་ཏེ་ཕ་མ་ལུ་བཀའ་དྲིན་ཨིན། སྐྱེས་པའི་སྐབས་སུ་ཡང་ག་དེམ་ཅིག་གིས་ཟུག་རྐྱབ་ཅི། ཕ་མ་ལུ་འཆི་བ་ལུ་གོམ་པ་དོ་རེ་རེ་དོ་ཡི་ཟེར། ཤི་ནི་གི་གོམ་སྤོ་སྟེ་སྦེ་ཏེ་ཕ་མ་མིག་ཏོ་གྱེན་དུ་བྲིས། ན་ཟུག་གིས་ན་ཟུག་ཏེ་འབད་མ་ཚུགས་པར་ག་དེམ་ཅིག་ཏེ་ན་ཟུག་རྐྱབ་སྟེ་ར་འབད་རུང་ཏེ་རང་གི་ཨ་ལུ་སྐྱེཝ་ཨིན་མནོ་མནོ་དེ་གིས་ན་ཟུག་འབད་མ་ཚོར་བར་རྩ་འགེངས་ཏེ་སྦེ་འབད་མི་འདི་ག་ར་ཕ་མ་འདི་ཚུ་གིས་རང་གི་དོན་ལུ་ཨ་ནེམ་ཅིག་མནོ་བསམ་བཏང་སྟེ་ཡོད་ཟེར། ད་ང་བཅས་ར་ཆ་ཁྱབ་ཏེ་ཕ་མ་ལུ་བཀའ་དྲིན་འཇལ་ཏེ་སྦེ་དྲིན་ལན་འཇལ་ཏེ་སྦེ་འབད་བ་ཅིན་ཏེ་ད་ལྟོ་ནཱ་མགོན་པོ་ཀླུ་སྒྲུབ་ཀྱིས་ཏེ་མཛའ་བོ་རྒྱལ་པོ་བདེ་སྤྱོད་བཟང་པོ་ལུ་ད་ཨ་ནི་གསུངས་མས། ཁྱོད་ར་ཚེ་ད་རེས་ཡང་གཏམ་སྙན་གྲགས་འདི་ཕ་མ་ལུ་ཞབས་ཏོག་ཞུ་བ་ཅིན་ཐོབ་ཨིན། ཚེ་ཕྱི་མ་ཡང་ཁྱོད་མཐོ་རིས་ཀྱི་གནས་སུ་སྐྱེ་དགོ་པ་ཅིན་ཕ་མ་ལུ་ཞབས་ཏོག་ཞུ་དགོ་ཟེར་ཏེ་གསུངས་ཨིན་པས། ད་དེ་སྦེ་འབད་ནི་དེ་གིས་ཏེ་ང་བཅས་ར་ཕ་མ་ལུ་ཞབས་ཏོག་ཞུ་དགོ་ཟེར་ཞུ་ནི། ད་ཚུལ་ཁྲིམས་སྲུང་བའི་གི་དོན་ཨིན་པས། ཏེ་ཚུལ་ཁྲིམས་འདི་ལུ་ཏེ་སྤྱིར་ང་བཅས་ར་རབ་ཏུ་བྱུང་བ་རྣམས་ཀྱིས་སྲུང་བའི་གི་ཚུལ་ཁྲིམས་འདི་དང་འཇིག་རྟེན་པ་རྣམས་ཀྱིས་སྲུང་བའི་གི་ཚུལ་ཁྲིམས་ཟེར་ཏེ་གཉིས་ཡོད། ཏེ་ཨ་ནི་ད་ལྟོ་ནཱ་འཇིག་རྟེན་པ་གིས་སྲུང་བའི་གི་ཚུལ་ཁྲིམས་འདི་ཨིན་མས། ཏེ་དེ་ལུ་ཡང་གཏན་ཁྲིམས་དང་དུས་ཁྲིམས། ཏེ་རབ་ཏུ་བྱུང་བ་དང་ད་དགེ་བསྙེན་གྱི་ཡན་ཆད་ལུ་ཏེ་གཏན་ཁྲིམས་ཟེར། ད་ད་ལྟོ་ནཱ་བསྙེན་གནས་ཡན་ལག་བརྒྱད་བཟུམ་ཅིག་འབད་བ་ཅིན་དུས་ཁྲིམས་ཟེར་ཏེ་སླབ་ཨིན། ད་དེ་སྦེ་འབད་ནི་དེ་གིས་ང་བཅས་ར་འཇིག་རྟེན་པ་འདི་ཚུ་གིས་ལྟ་བུ་ན་བུ་སྡོམ་པ་སྲུང་སྟེ་སྦེ་སྡོད་མ་ཚུགས་ནི་དེ་གིས་ད་ནཱ་ལས་མར་ཏེ་སློབ་དཔོན་ཀླུ་སྒྲུབ་ཀྱིས་ཏེ་རྒྱལ་པོ་བདེ་སྤྱོད་བཟང་པོ་ལུ་དུས་ཁྲིམས་འདི་དུས་ཁྲིམས་བསྙེན་གནས་ཡན་ལག་བརྒྱད་འདི་གསུངས་མས་ཟེར་ཞུ་ནི། བསྙེན་གནས་ཡན་ལག་བརྒྱད་པོ་འདི་གསུངས་མས་ཟེར། ཨ་ནི་བསྙེན་གནས་ཡན་ལག་བརྒྱད་པོ་འདི་སྲུང་བའི་གི་ད་དུས་བཟུམ་ཅིག་འབད་རུང་ཏེ་ང་བཅས་ར་ད་སངས་རྒྱས་ཀྱི་ཟླ་བ་ཡར་གྱི་ཚེས་8ལ་ཆོ་འཕྲུལ་གྱི་ནི་ཟླ་བ་ལ། བསྙེན་གནས་ཡན་ལག་བརྒྱད་བསྲུངས་ན། དེ་ནི་ང་དང་ང་འདྲར་འགྱུར་ཟེར་གསུངས་དོ་བཟུམ་སྦེ་ད་ཚེས་8དང་ཏེ་དེ་བཟུམ་སྦེ་ང་བཅས་ར་ཆོ་འཕྲུལ་དུས་ཆེན་ཟླ་བ་དང་པའི་གི་ཚེས་1ལས་འགོ་བཙུགས་ཏེ་ཚེས་15གི་བར་དུ་རེ་ཏེ་ཆོ་འཕྲུལ་གྱི་དུས་ཆེན་ཨིན་པས། དེ་ར་མ་ཚད་ང་བཅས་ར་ཏེ་སངས་རྒྱས་ཀྱི་དུས་ཆེན་བཞི་ལ་སོགས་པ་དེ་ཨ་ནི་གི་ནམ་ཚོད་དང་། དེ་ལས་ད་ང་བཅས་ར་མར་ངོའི་གི་ཚེས་15དང་ག་ཅི་ལོ་ཡར་ངོའི་གི་དུས་བཟང་ཚེས་15དང་མར་ངོའི་གི་དུས་བཟང་གནམ་གང་། ད་ཨ་ནི་ཚུ་ད་ཏེ་ནམ་ར་འབད་རུང་ཏེ་སྲུང་མ་བཏུབ་མིན་འདུག། ཏེ་ཉིན་ལྟར་བཞིན་དུ་གསོ་སྦྱོང་སྲུང་རུང་ཏེ་མ་བཏུབ་མིན་འདུག། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ར་དེ་སྦེ་སྲུང་མི་ཡང་འདུག་པ། ང་བཅས་ར་ཉིན་ལྟར་བཞིན་དུ་སྲུང་མི་ཡང་། ད་ཨ་ནི་སྦེ་འབདཝ་ད་ད་འཇིག་རྟེན་པ་རྣམས་ཀྱིས་ལྟ་བུ་ན་བུ་ར་ཚུལ་ཁྲིམས་སྲུང་སྟེ་སྦེ་སྡོམ་པ་སྲུང་སྟེ་སྦེ་སྡོད་མ་ཚུགས་པ་ཅིན་སྡོད་མ་ཚུགས་ནི་དེ་གིས་བསྙེན་གནས་ཡན་ལག་བརྒྱད་འདི་སྲུང་དགོ་ཟེར། ད་བསྙེན་གནས་ཡན་ལག་བརྒྱད་ཡང་མ་སྲུང་པར་འཇིག་རྟེན་པ་རྣམས་ཀྱིས་ཚུལ་ཁྲིམས་མ་སྲུང་སྡོམ་པ་མ་སྲུང་པ་ཅིན་ད་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ནི་དེ་ཕར་བཞག་ད་གནས་སྐབས་དུ་ལྷ་དང་མི་ཡི་གོ་འཕང་ཙམ་ཡང་ཐོབ་མི་ཚུགས་ཟེར། རྒྱལ་སྲས་རྣམས་ཀྱི་ངེས་པར་ལེགས་པ་དང་། མངོན་མཐོ་རྒྱུ་ནི་ཚུལ་ཁྲིམས་ལས་གཞན་མིན་ཟེར་ཏེ་གསུངས་དོ་བཟུམ་སྦེ་ནི་ད་ཡང་ཉན་རང་རྣམས་ཀྱིས་རང་གི་བྱང་ཆུབ་ཞི་བ་བྱང་ཆུབ་ཐོབ་ནི་དང་། དེ་ལས་བྱང་ཆུབ་སེམས་དཔའ་རྣམས་ཀྱིས་རྫོགས་པའི་བྱང་ཆུབ་མི་གནས་པའི་མྱ་ངན་ལས་འདས་པའི་གོ་འཕང་ཐོབ་ནི་དང་། དེ་ལས་ང་བཅས་ར་གི་སོ་སོ་གི་ད་མངོན་པར་མཐོ་བ་དེ་ལྷ་དང་མི་ཡི་གོ་འཕང་ཐོབ་ནི་དེ་ཡང་ཏེ་རྒྱུའི་གཙོ་བོ་དེ་ཚུལ་ཁྲིམས་ཀྱི་ཨིན་ཟེར། ཚུལ་ཁྲིམས་འདི་སྲུང་དགོ་ཟེར་ཏེ་གསུངས་མས། ད་ཨ་ནི་སྦེ་འབདཝ་ད་ཚུལ་ཁྲིམས་འདི་མ་སྲུངམ་འདྲཝ་ཅིག་འབད་བ་ཅིན་ད་སྦྱིན་པ་ལ་སོགས་པའི་གི་འབྲས་བུ་དེ་དུད་འགྲོ་གི་སྟེང་ལུ་ཡང་སྨིན་ཏེ་འོང་ཟེར། ཏེ་ཡོན་ཏན་ནི་ཏེ་ཡོན་ཏན་འདི་ཚུལ་ཁྲིམས་ཀྱི་ཞིང་དུ་འཕེལ་ནི་མ་གཏོགས་ད་དེ་མ་ཚུལ་ཁྲིམས་ཀྱི་དེ་རྐང་པ་དེ་ཆག་སྟེ་འགྱོ་བ་ཅིན་ད་སྦྱིན་པ་དེ་ཏེ་དུད་འགྲོ་གི་སྟེང་ལུ་ཡང་སྨིན་ཟེར་སློབ་དཔོན་ཟླ་བ་གྲགས་པ་གིས་གསུངས་དོ་བཟུམ་སྦེ། སྦྱིན་པའི་སྐྱེ་བོ་ཚུལ་ཁྲིམས་རྐང་པ་ཆག་གྱུར་ན། སྦྱིན་པའི་ལོངས་སྤྱོད་དེ་ཡང་ངན་འགྲོར་འགྲོ་ཟེར། ཚུལ་ཁྲིམས་ཀྱི་རྐང་པ་ཆག་ཡར་སོང་པ་ཅིན་ཏེ་སྦྱིན་པའི་ལོངས་སྤྱོད་ལྡན་ས་ཅིག་རུང་ཏེ་ངན་འགྲོ་ལུ། ངན་འགྲོ་གི་སེམས་ཅན་གྱི་དཔེར་ན་ང་བཅས་ར་ཏེ་རོ་ཁྱི་བཟུམ། ཏེ་དེ་ཚུ་ཡང་ཏེ་མི་བ་ཡང་ད་རེས་ནངས་པ་ཟ་ནི་ལེ་ཤ་ཐོབ་འབད་མི་ཚུ་ག་ར་ཚེ་སྔོན་མ་སྦྱིན་པ་བཏང་བའི་གི་འབྲས་བུ་ཨིན་པས། ཚུལ་ཁྲིམས་མ་བསྲུངམ་ལས་བརྟེན་ཏེ་ཏེ་ཁོ་དུད་འགྲོ་གི་ལུས་རོ་ཁྱི་གི་ལུས་རྟེན་ལུ་སྐྱེས་བྱུང་མས། ཏེ་ཨ་ནི་བཟུམ་སྦེ་ང་བཅས་ར་གི་མངོན་མཐོ་གི་རྒྱུ་ཡི་གཙོ་བོ་འདི་ཚུལ་ཁྲིམས་འབད་ནི་འདི་གིས་ཚུལ་ཁྲིམས་འདི་བསྲུང་དགོ། ཚུལ་ཁྲིམས་སྲུང་བར་བྱེད་པ་ལ་ད་རབ་ཏུ་བྱུང་བ་རྣམས་ཀྱིས་ཏེ་ད་ཚུལ་ཁྲིམས་འདི་ད་སོ་སོ་ཨིན་པས། ད་དེའི་ནང་ལུ་ཏེ་ང་བཅས་ར་ཁྱིམ་པ་འདི་ནང་ལས་ཀྱང་རྒྱལ་པོ་ཏེ་ཆབ་སྲིད་ཀྱི་ཕྱག་ལཱ་ལེ་ཤ་ཅིག་ཡོད་པའི་འབད་ནི་འདི་གིས་ཏེ་གསོ་སྦྱོང་གི་ཏེ་ཡན་ལག་བརྒྱད་འདི་བསྙེན་གནས་ཡན་ལག་བརྒྱད་ཀྱི་ཏེ་སྡོམ་པ་འདི་བླང་དགོ་ཟེར་ནཱ་ལས་མར་ཏེ་སློབ་དཔོན་ཀླུ་སྒྲུབ་ཀྱིས་ཏེ་གསུངས་མས། འཚེ་དང་ཆོམ་རྐུན་འཁྲིག་པ་རྫུན་དང་ནི། ཆང་དང་དུས་མིན་ཟས་ལ་ཆགས་པ་དང་། མལ་སྟན་མཐོ་ལ་གར་དང་གླུ་དང་ནི། གར་དང་ཁྲོ་བའི་ཁྱད་པར་རྣམ་སྤོང་ཞིང་། དགྲ་བཅོམ་ཚུལ་ཁྲིམས་རྗེས་སུ་བྱེད་པ་ཡི། ཡན་ལག་བརྒྱད་པོ་དེ་དག་དང་ལྡན་ན། གསོ་སྦྱོང་ཞེས་བྱ་ལྷ་ཡུལ་ཡིད་འོང་མ། སྐྱེས་པ་བུད་མེད་དག་ལ་བརྩེ་བར་གྱིས་ཟེར་ཏེ་གསུངས་མས། ད་ཨ་ནི་འབདཝ་ད་དང་པ་ར་འཚེ་དང་ཟེར་མི་འདི་འཚེ་བ་གཞན་ལ་གནོད་པ། གཞན་ལ་གནོད་པ་འཚེ་བ་ཟེར་བ་ཅིན་ད་སྲོག་བཅད་པ་དེ་ཨིན་པས། སྲོག་བཅད་པ་འདི་སྤང་དགོ་ཟེར་མས། ཐ་ན་རང་གི་ཏེ་གསོ་སྦྱོང་འདི་སྡོམ་པ་འདི་བླངས་ཚར་བའི་སྒང་ལས་ཏེ་འབུ་སྲིན་གྲོག་མོ་ཡན་ཆད་ལུ་ཡང་ཏེ་སྲོག་བཅད་པ་འཚེ་བ་གནོད་པ་འདི་སྤང་དགོ་ཟེར་གསུངས་མས། དེ་ལས་ཆོམ་རྐུན་ཟེར་མི་འདི་མ་བྱིན་ལེན་པ་ཨིན་པས། ཏེ་ཨརཝ་རྐུ་ནི་འདི་ཨིན་པས། རོགས་ཀྱི་རྒྱུ་ནོར་འདི་ད་རྐུ་ནི་འདི་ཨརཝ་རྐུ་ནི་འདི་དེ་ཡང་སྤང་དགོ་ཟེར་གསུངས་མས། ཏེ་འཁྲིག་པ་ཟེར་བ་ཅིན་ང་བཅས་ར་ཕོ་དང་མོ་གཉིས་ཀྱི་ཕོ་མོ་གཉིས་ཀྱི་དབང་པོ་འདི་འཁྲིག་པ་འདི་ར་མི་ཚངས་སྤྱོད་པ་ཟེར་རུང་འདྲ། ད་ཨ་ནི་མི་ཚངས་སྤྱོད་པ་འཁྲིག་པ་གི་སྦྱོར་བ་འདི་ཕོ་མོ་གཉིས་ཀྱི་ཏེ་དབང་པོ་གཉིས་སྦྱོར་གྱི་འཁྲིག་པ་འདི་ཡང་དེའི་སྐབས་ལུ་སྤང་དགོ་ཟེར་གསུངས་མས། དེ་ལས་རྫུན་སྤང་བ་དེ་ལས་ཤོབ་རྐྱབ་ནི་འདི་ཡང་ཏེ་སྤང་དགོ་ཟེར་ཏེ། དེ་ལས་དེའི་ནང་ལུ་ཏེ་ཆང་འཐུང་ནི། ཏེ་ང་བཅས་ར་དྲན་པ་ཉམས་པའི་གི་རྒྱུ་འདི་ཆང་འབད་ནི་དེ་གིས་ད་ཨ་ནི་ཆང་འཐུང་ནི་འདི་ཏེ་སྤང་དགོ་ཟེར་ཏེ། དུས་མིན་གྱི་ཁ་ཟས་སྤང་དགོ་ཟེར་མི་དུས་མིན་གྱི་ཁ་ཟས་ཟེར་མི་འདི་ད་ང་བཅས་ར་ཉི་མ་གུང་ཡོལ་ཚར་ཞིནམ་ལས་ཏེ་ཕྱི་རུ་གི་ལྟོ་ཟ་མ་བཏུབ་པས། ད་ཨ་ནི་ཕྱི་རུ་གི་ལྟོ་འདི་ཟ་མི་བཏུབ་ཟེར་ཏེ་བསྙེན་གནས་ཀྱི་སྐབས་ལུ། ཏེ་དེ་ལས་མལ་སྟན་མཐོ་བ་དང་ཟེར་ཏེ་མལ་སྟན་ཆེ་མཐོ་སྤང་བ། མལ་སྟན་ཏེ་ང་བཅས་ར་འབད་བ་ཅིན་ཏེ་རྐང་ཁྲི་ཁྲི་དང་པ་ལང་ལ་སོགས་པ་ཡང་མཐོ་དྲགས་གནམ་མེད་ས་མེད་འཛེག་ནི་དང་ཏེ་ལ་ལུ་ཅིག་གི་ནང་ལུ་ཏེ་པ་ལང་ཏེ་ཆེ་བ་མཐོ་བ་ཟེར་བ་ཏེ་ཆེ་བ་ཟེར་བ་ཅིན་ད་དེ་གུ་ལུ་ཏེ་བ་སོ་དང་ཏེ་གསེར་དང་དངུལ་ལ་སོགས་པ་བརྒྱན་པའི་གི་ཏེ་པ་ལང་ཨ་ནི་གུ་ལུ་ཏེ་རྐང་ཁྲི་ཨ་ནི་གུ་ལུ་སྡོད་པ་ཅིན་ཏེ་ང་རྒྱལ་སྐྱེ་དོ་མས། ད་ཨ་ནི་འབད་ནི་གིས་ནི་མལ་སྟན་ཆེ་མཐོ་སྤང་བ་ཟེར། དེ་ལས་གར་སོགས་གསུམ་དང་ཕྲེང་སོགས་གསུམ་ཟེར་ཏེ་ཏེ་ངག་གི་དེ་ལས་གླུ་ལེན་ནི། ལུས་ཀྱི་གར་བསྒྱུར་ནི། དེ་ལས་དེའི་སྐབས་ལུ་ཏེ་རང་གི་རྒྱན་ཆ་གཡུ་བྱུ་རུ་མུ་ཏིག་ལ་སོགས་པ་ཏེ་ཨེ་ཁུ་གུ་བཏགས་ནི་དང་རྣམ་ཅོ་གུ་བཏགས་ནི་དང་ལག་པར་བཏགས་ནི་རྐངམ་བཏགས་ནི་ག་ཏེ་ཨིན་རུང་རྒྱན་ཆ་བཏགས་ནི་འདི་ཚུ་ཏེ་སྤང་དགོ་ཟེར་མས། ཏེ་ཕྲེང་བའི་ཁྱད་པར་རྣམ་སྤོང་ཞིང་ཟེར། ཨ་ནི་སྦེ་འབདཝ་ད་སྲོག་བཅད་པ་འདི་གིས་གཅིག། མ་བྱིན་ལེན་པ་འདི་གིས་གཉིས། དེ་ལས་དབང་པོ་གཉིས་སྦྱོར་གྱི་འཁྲིག་པ་འདི་གིས་གསུམ། རྫུན་འདི་གིས་བཞི། ཆང་སྤོང་བ་འདི་གིས་ལྔ། དུས་མིན་གྱི་ཁ་ཟས་ཕྱི་དྲོའི་ཁ་ཟས་སྤང་བ་འདི་གིས་དྲུག། མལ་སྟན་ཆེ་མཐོ་སྤང་བ་འདི་གིས་བདུན། གར་སོགས་གསུམ་དང་ཕྲེང་སོགས་གསུམ་གཅིག་ཏུ་བརྩིས་ཏེ་སྦེ་ཨ་ནི་བརྒྱད་འདི་ལུ་གསོ་སྦྱོང་ཡན་ལག་བརྒྱད་ཟེར་ཏེ་སླབ་ཨིན་ཟེར་ཞུ་ནི། ད་ཨ་ནི་གསོ་སྦྱོང་ཡན་ལག་བརྒྱད་པོ་འདི་བསྲུང་བའི་སྐབས་ལུ་ཏེ་ག་དེ་སྦེ་བསྲུང་དགོ་ཟེར་བ་ཅིན་དགྲ་བཅོམ་ཚུལ་ཁྲིམས་རྗེས་སུ་བྱེད་པ་ཡིས་ཟེར་མི་འདི་སྔོན་གྱི་དགྲ་བཅོམ་པ་འདི་ཚུ་གིས་རང་གི་སྡོམ་པ་འདི་ལུ་སྐྱོན་རྩ་ལས་མ་ཞུགས་པ་སྦེ་ཏེ་མིག་བཟུམ་སྦེ་མིག་ཏོ་བསྲུང་དོ་བཟུམ་སྦེ་ང་བཅས་ར་སྦེ་ཏེ་མིག་ཏོ་འདི་རང་གི་རོགས་ཀྱིས་ག་དེ་སྦེ་འབད་རུང་མིག་ཏོ་འདི་ག་དེམ་ཅིག་བདག་འཛིན་འབདཝ་མས། ཨ་ནི་བཟུམ་སྦེ་མིག་ཏོ་བཟུམ་སྦེ་ཏེ་བསྲུངམ་ཨིན། ཁོང་གིས་ཨ་ནི་བཟུམ་སྦེ་དགྲ་བཅོམ་པ་རྣམས་ཀྱིས་བསྲུང་དོ་བཟུམ་སྦེ་ཏེ་གསོ་སྦྱོང་འདི་ཡང་ཨ་ནི་སྦེ་བསྲུང་དགོ། གསོ་སྦྱོང་ཡན་ལག་བརྒྱད་པོ་བསྙེན་གནས་ཡན་ལག་བརྒྱད་པོ་དེ་ཡང་དེ་སྦེ་བསྲུང་དགོ་ཟེར་མས། བསྙེན་གནས་ཡན་ལག་བརྒྱད་པོ་དེ་དག་དེ་སྦེ་བསྲུང་པ་ཅིན་ཨ་ནི་ལུ་གསོ་སྦྱོང་ཟེར་སླབ་ཨིན། གསོ་སྦྱོང་ཟེར་སླབ་དགོ་མི་གི་དོན་དག་ག་ཅི་སྦེ་ཟེར་བ་ཅིན་སློབ་དཔོན་དབྱིག་གཉེན་གྱིས་གསུངས་དོ་བཟུམ་སྦེ་དགེ་བ་མཐའ་དག་ཡང་དག་གསོ་བྱེད་དང་། སྡིག་པ་མཐའ་དག་ཡང་དག་སྦྱོང་བ་སྟེ། དགེ་གསོ་ཕྱིར་དང་སྡིག་པ་རྣམ་སྦྱོང་ཕྱིར། དེ་བཞིན་གཤེགས་པའི་གསོ་སྦྱོང་ཞེས་བཤད་དོ་ཟེར་གསུངས་དོ་བཟུམ་སྦེ་ད་ང་བཅས་ར་གི་སྡིག་པ་ཡར་ཁ་གསོ་ནི་དང་ག་ཅི་ལོ། དགེ་བ་ཡར་ཁ་གསོ་ནི་དང་སྡིག་པ་རིམ་པ་བཞིན་དུ་དག་པའམ་སྦྱང་བའི་གི་དོན་འདི་ལུ་གསོ་སྦྱོང་ཟེར་ཏེ་སླབ་ཨིན་ཟེར་མི་འདི། ད་ཨ་ནི་དེ་བཟུམ་སྦེ་གི་གསོ་སྦྱོང་འདི་ད་དུས་གསུང་བའི་གི་དུས་འདི་ཡར་ཞུ་ཚར་ཡི། ཏེ་དུས་བཟང་ལ་སོགས་པ་དེ་ནམ་གྱི་སྐབས་སུ་འབད་རུང་ཏེ་གསུང་ནི་མས། གསུང་བའི་གི་ཚུལ་འདི་དགྲ་བཅོམ་པ་བཟུམ་སྦེ་གསུང་དགོ་ཟེར་ཏེ་དེ་ཡར་ཞུ་ཚར་ཡི། ད་ཨ་ནི་སྦེ་འབདཝ་ད་ཨ་ནི་གསོ་སྦྱོང་གི་བསྙེན་གནས་ཡན་ལག་བརྒྱད་ཟེར་མི་འདི་བསྲུང་བྱའི་གི་སྡོམ་པ་དེ་ག་ཅི་ཨིན་ན་དེ་གི་བསྙེན་གནས་ཡན་ལག་བརྒྱད་འདི་ཨིན་པས། བསྲུང་བྱ་འདི་ད་ཨ་ནི་བསྲུང་དགོཔ་ཨིན་པས་ཟེར། ད་ཨ་ནི་གི་བསྲུང་མི་གི་གང་ཟག་སྡོམ་པ་ཞུ་མི་གི་གང་ཟག་གི་རྟེན་འདི་ག་བཟུམ་ཅིག་སྨོ་ཟེར་བ་ཅིན་སྐྱེས་པ་བུད་མེད་དག་ལ་བརྩེ་བར་བགྱི་ཟེར་གསུངས་མས། སྐྱེས་པ་དང་བུད་མེད་ཨིན། ཟ་མ་དང་མ་ནིང་ལ་སོགས་པ་རྣམས་ཏེ་སོ་སོ་ཐར་པའི་སྡོམ་པའི་གི་རྟེན་དུ་མི་རུང་བ་ཨིན་ཟེར་ཏེ་ད་ང་བཅས་ར་ག་ཏེ་ལས་ཕར་ཏེ་དེ་སྦེ་གསུངམ་ཨིན་མས། ཟ་མ་དང་མ་ནིང་ལ་སོགས་པ་ཐམས་ཅད་ཁོང་བློ་སྟོབས་ཞན་ཏེ་སྦེ་འབད་ནི་དེ་གིས་ད་ཨ་ནི་ལུ་ཏེ་སྡོམ་པ་བསྐྱེད་དུ་མི་རུང་ཟེར། ད་ང་བཅས་ར་སྐྱེས་པ་དང་བུད་མེད་ལུ་འབད་བ་ཅིན་སྡོམ་པ་བསྐྱེད་དུ་རུང་། ཁོང་བློ་སྟོབས་ཆེ་བ་ཨིན། སྙིང་སྟོབས་ཆེ་བ་ཨིན། ད་ཨ་ནི་ལུ་གནང་དགོ། ཨ་ནི་གིས་སྒྲུབ་དགོ་ཟེར། ད་དེ་སྒྲུབ་པ་ཅིན་དེ་ལྟར་བསྙེན་གནས་ཡན་ལག་བརྒྱད་ཟེར་རུང་འདྲ། གསོ་སྦྱོང་ཡན་ལག་བརྒྱད་ཟེར་རུང་འདྲ། འདི་བསྲུང་བའི་གི་ཕན་ཡོན་འདི་ག་ཅི་སྨོ་ཟེར་བ་ཅིན་འདི་བསྲུང་བའི་ཕན་ཡོན་འདི་ལུ་ཡང་གནས་སྐབས་ཀྱི་ཕན་ཡོན་ཅིག་དང་མཐར་ཐུག་གི་ཕན་ཡོན་ཅིག་རྣམ་པ་གཉིས་ཨིན་པས། ད་གནས་སྐབས་ཀྱི་ཕན་ཡོན་འདི་བདེ་སྐྱིད་ལྷ་ལུས་ཡིད་འོང་བ་ཟེར་གསུངས་པས། འདོད་པ་ན་སྤྱོད་པའི་ལྷ་ལུས་ཡིད་འོང་བ་མཐོང་ཟེར། འདོད་པ་ན་སྤྱོད་པའི་ལྷ་ཡི་ཡིད་འོང་བ་ཟེར་བ་ཅིན་ད་ང་བཅས་ར་སྤྱིར་བཏང་གི་ལྷ་འདི་ལུ་ཏེ་གཟུགས་འདོད་ཁམས་ཀྱི་ལྷ་དང་གཟུགས་ཁམས་ཀྱི་ལྷ་དང་གཟུགས་མེད་ཀྱི་ཁམས་ཀྱི་ལྷ་ཨིན་པས། ད་ལྟོ་ནཱ་འབད་བ་ཅིན་ད་འདོད་ཁམས་ཀྱི་ལྷ་ཨིན་པས། འདོད་ཁམས་ཀྱི་ལྷ་ཟེར་བ་ཅིན་འདོད་ཁམས་འདི་ལུ་འདོད་ཁམས་ཀྱི་ལྷ་ཏེ་རྒྱལ་པོ་ཆེན་པོ་རིགས་བཞི་རྒྱལ་ཆེན་རིགས་བཞི་ཟེར་སླབ་དོ་བཟུམ་སྦེ་ད་ཨ་ནི་རྒྱལ་ཆེན་རིགས་བཞི་སུམ་ཅུ་རྩ་གསུམ་འཐབ་བྲལ་འཕྲུལ་དགའ་གཞན་འཕྲུལ་དབང་བྱེད་ཟེར་ཏེ་ཨ་ནི་དྲུག་འདི་ལུ་ཏེ་དགའ་ལྡན་དྲུག་འདི་ལུ་ཏེ་ཨ་ནི་འདོད་པ་ན་སྤྱོད་པའི་གི་ད་ལྷ་དྲུག་ཏེ་ལྷ་རིགས་དྲུག་ཟེར། ད་ཨ་ནི་གསོ་སྦྱོང་འདི་ང་བཅས་ར་བསྲུང་པ་ཅིན་བསྙེན་གནས་ཡན་ལག་བརྒྱད་པོ་བསྲུང་པ་ཅིན་ད་ཨ་ནི་འདོད་པ་ན་སྤྱོད་པའི་ལྷ་ཡི་ཡིད་འོང་བ་འདི་ཐོབ་ཨིན་ཟེར་ཏེ་གསུངས་མས། ཏེ་མཐར་ཐུག་ལུ་ག་ཅི་མཐོང་ཟེར་བ་ཅིན་མཐར་ཐུག་འདི་ད་ཅི་ཡར་ཞུ་དོ་བཟུམ་སྦེ་ཏེ་ཟླ་བ་ཡར་གྱི་ཚེས་བརྒྱད་ལ། ཆོ་འཕྲུལ་གྱི་ནི་ཟླ་བ་ལ། བསྙེན་གནས་ཡན་ལག་བརྒྱད་བསྲུངས་ན། དེ་ནི་ང་དང་ང་འདྲར་འགྱུར་ཟེར་གསུངས་མས། ཨ་ནི་སྦེ་འབདཝ་ད་ཏེ་མཐར་ཐུག་གི་དོན་ག་ཅི་མཐོང་ཟེར་བ་ཅིན་ང་དང་ང་འདྲ་ཟེར་བ་ཅིན་ཏེ་སངས་རྒྱས་ཀྱིས་གསུངས་གསུངསམ་འབད་ནི་དེ་གིས་སངས་རྒྱས་ང་དང་སངས་རྒྱས་གཞན་དང་འདྲ་བ། ད་ཨ་ནི་ཏེ་ང་དང་ང་འདྲ་བ་འགྱུར་འོང་ཟེར་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་ཨིན་ཟེར་གསུངས་མས། ད་ཨ་ནི་སྦེ་འབད་ནི་དེ་གིས་ང་བཅས་ར་ཆ་ཁྱབ་ཀྱིས་འཇིག་རྟེན་པ་རྣམས་ཀྱིས་ལྟ་བུ་ན་བུ་ཚུལ་ཁྲིམས་ཏེ་བསྲུང་མི་ཚུགས། ལྟ་བུ་ན་བུ་སྡོམ་པ་ཞུ་མི་ཚུགས། ལྟ་བུ་ན་བུ་སྡོམ་པ་ཞུ་མི་དེ་སྡོམ་པ་བསྲུང་སྡོད་མི་དེ་རབ་ཏུ་བྱུང་བའི་གི་རྟེན་ཆ་ཁྱབ་ནི་ཨིན་པས། རབ་ཏུ་བྱུང་བ་དགེ་སློང་ཆ་ཁྱབ་ཀྱིས་སྡོམ་པ་བསྲུང་ནི་ཨིན་པས། ད་དེ་མེན་མི་གི་ང་བཅས་ར་ང་རོ་སྔགས་པ་འདི་ཚུ་གི་རྟེན་ཁྱིམ་པའི་གི་རྟེན་ཨིན་རུང་ཏེ་སོ་ཐར་གྱི་སྡོམ་པ་ནང་ལས་ཏེ་དགེ་བསྙེན་གྱི་སྡོམ་པ་ཞུ་སྟེ་སྦེ་དེ་ལས་ཨ་ནི་སྦེ་ཏེ་བཞུགསཔ་ཨིན་པས། དགེ་བསྙེན་གྱི་སྡོམ་པ་ཞུ་སྟེ་སྦེ་ད་ང་བཅས་ར་འཇིག་རྟེན་པ་འདི་ཚུ་གིས་འབད་ཚུགས་པ་ཅིན་དགེ་བསྙེན་གྱི་སྡོམ་པ། དགེ་བསྙེན་གྱི་སྡོམ་པ་ཟེར་མི་དེ་ང་བཅས་ར་ཨིན་ཅི་མིན་ཅི་ད་སྲོག་བཅད་མི་ད་ཅི་ཡར་ཞུ་དོ་བཟུམ་སྦེ་འདི་ཚུ་འབད་མི་བཏུབ། གཙོ་བོ་རྩ་བཞི་ཆང་དང་བཅས་པ་ཨིན། རྩ་བ་བཞི་དང་ཆང་དང་བཅས་པ། ད་ཨ་ནི་ཁྱད་པར་དེ་ད་ཨ་ནི་ཏེ་ཕོ་མོ་གཉིས་ཀྱི་འཁྲིག་པ་དེ་ཏེ་དབང་པོ་གཉིས་སྦྱོར་གྱི་འཁྲིག་པ་དེ་མི་ཚངས་སྤྱོད་དེ་ཏེ་ཨ་ནི་མ་གཏོགས་ཏེ་དེ་ནང་ལུ་ཁྱད་པར་ཨ་ཙི་ཅིག་ཡོད། ད་ཚངས་པར་སྤྱད་པ་ཟེར་བ་ཅིན་མ་པ་ལས་ར་ཏེ་ཕོ་དང་མོ་གཉིས་གཅིག་ཁར་སྡོད་མ་བཏུབ་པའི་ཕོ་དང་མོ་གི་འཁྲིག་པ་དེ་སྤྱོད་མ་བཏུབ་པའི་རབ་ཏུ་བྱུང་བ་ལུ་ཚངས་པར་སྤྱད་པ་ཟེར་སླབ་ནི། ད་ང་བཅས་ར་ཁྱིམ་པ་བཟུམ་ཅིག་འབད་བ་ཅིན་འདོད་ལོག་གཡེམ་པ་ཟེར། འདོད་ལོག་གཡེམ་པ་ཟེར་བ་ཅིན་ཏེ་རང་གི་ཆུང་མ་དེ་ཏེ་རུང་བ་ཨིན། རང་གི་ཆུང་མ་མ་གཏོགས་དེ་ལས་གཞན་པའི་གི་གཞན་ལུ་མི་རུང་བ་ཨིན། ད་ཨ་ནི་སྦེ་འབད་ནི་དེ་གིས་ད་ཨ་ནི་འདོད་ལོག་གཡེམ་པ་ཟེར་མི་དེ་ཏེ་གཞན་གྱི་ཆུང་མ་དང་སྤྱོད་ད་པ་ཅིན་དེ་གི་སྡོམ་པ་ཉམས་པས། རང་གི་ཆུང་མ་དང་སྤྱོད་པ་ཅིན་རང་གི་ཏེ་ཕོ་སྐྱེས་འབད་བ་ཅིན་རང་གི་ཆུང་མ། ཨམ་སྲུ་འབད་བ་ཅིན་རང་གི་ཕོ་སྐྱེས། ཕོ་སྐྱེས་དང་གཅིག་ཁར་སྡོད་ད་པ་ཅིན་དེ་ལས་ཏེ་སྡོམ་པ་མི་ཉམས། རང་གི་ཕོ་སྐྱེས་རྐྱངམ་ཅིག་ཨིན། ཏེ་དེ་ལས་བརྟེན་ཏེ་རང་ལུ་ཡང་ཏེ་ཚེ་ཕྱི་མ་ཡང་ཚུལ་ཁྲིམས་རྣམ་པར་དག་པ་སྲུང་མི་གི་དེ་ལས་བརྟེན་ཏེ་དགེ་བསྙེན་གྱི་སྡོམ་པ་ཨིན་པས། ད་ལྟོ་བསྙེན་གནས་ཀྱི་སྡོམ་པ་བཟུམ་ཅིག་མེན། ཨ་ནི་དགེ་བསྙེན་གྱི་སྡོམ་པ་མི་ཚེ་གཅིག་ལུ་ཞུ་བ་ཅིན་འདི་ལོ་རྒྱུས་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་དེ་རང་གི་དགེ་བསྙེན་གྱི་སྡོམ་པ་བཟུམ་ཅིག་ཞུ་སྟེ་སྦེ་འབད་བ་ཅིན་རང་གི་ཨམ་སྲུ་ལུ་བཏུབ། རང་གི་ཨམ་སྲུ་དེ་ཡང་ད་ད་རུང་སྤྱོད་པ་ལུ་སྤྱོད་ཐངས་ལེ་ཤ་ཅིག་ཡོད། ད་དཔེར་ན་དུས་བཟང་དུས་གནམ་གང་དང་དེ་ལས་15་དང་ཏེ་དུས་ཆེན་བཞི་ལ་སོགས་པ་ཏེ་ཨ་ནི་གི་ཆུ་དོན་ན་དུས་བཟང་པོའི་སྐབས་ལུ་མི་བཏུབ། ད་དེ་ར་མ་ཚད་ད་རྟེན་གྱི་སྐུ་མདུན་ཏེ་རྟེན་ལ་སོགས་པའི་སྐུ་མདུན་དེ་ར་མ་ཚད་རང་གི་བླ་མ་དང་ཕ་མ་ལ་སོགས་པའི་གི་གདོང་ཁ་ལུ་མི་བཏུབ། ད་དེ་ར་མ་ཚད་མཆོད་རྟེན་ལ་སོགས་པའི་གི་གདོང་ཁར་མི་བཏུབ། དེ་ལས་ད་རང་གི་ཅི་བརྗོད་ཀྱང་ཏེ་ད་རང་གི་ད་ཁ་གདངས་བཤང་ལམ་ལ་སོགས་པ་རྣམས་ལུ་མི་བཏུབ་ཟེར་ཏེ་དེ་སྦེ་ཡོད། ད་ཨ་ནི་སྦེ་འབད་ནི་འདི་ཏེ་ད་གྲངས་ཀ་དེ་ཡང་ལྔ་ལས་བརྒལ་ཏེ་མི་བཏུབ་ཟེར། གྲངས་ཀ་ལྔ་དེ་གིས་བརྒལ་བ་ཅིན་ཏེ་ཨ་ནི་གི་དགེ་བསྙེན་གྱི་སྡོམ་པ་དེ་ཞིག་འགྱོ་ནི་ཨིན་པས། ད་ཨ་ནི་གི་དགེ་བསྙེན་གྱི་སྡོམ་པ་དེ་ཡང་སྲུང་མ་ཚུགས་པའི་སྒང་ལས་ད་ཨ་ནི་ཉིན་ཞག་ཕྲུགས་གཅིག་གི་སྡོམ་པ་ཟེར་ཏེ་ང་བཅས་ར་གི་ད་བསྙེན་གནས་ཡན་ལག་བརྒྱད་དེ་ཨིན་པས། གསོ་སྦྱོང་ཡན་ལག་བརྒྱད་པོ་དེ་ད་ཨ་ནི་གསོ་སྦྱོང་ཞུ་གསོ་སྦྱོང་ཞུ་ཟེར་མི་དེ་འདི་ཨིན་ཟེར་ཞུ་ནི། ད་ལྟོ་ནཱ་བསྙེན་གནས་ཡན་ལག་བརྒྱད་ཟེར་མི་དེ་སྤྱིར་བཏང་ང་བཅས་ར་ད་རུང་སྨྱུང་གནས་སྲུང་སྟེ་སྦེ་སྨྱུང་གནས་ཀྱི་སྐབས་ལུ་བསྙེན་གནས་ཡན་ལག་བརྒྱད་དེ་བསྲུང་བྱ་དེ་ཏེ་ཅོག་ར་འཐད་དེ་མི་ཅོག་ར་འཐད་དེ་དེ་ནི་ཁྱད་པར་མེད་ཟེར་ཞུ་ནི། ཨིན་རུང་དེ་ག་ཅི་ཁྱད་པར་འདུག་ཟེར་བ་ཅིན་སྔགས་ཀྱི་ཆོ་ག་དང་འབྲེལ་བ་སྦེ་གསང་སྔགས་ཀྱི་ཆོ་ག་དང་འབྲེལ་བའི་གི་ཏེ་ཕར་སྨྱུང་གནས་ཟེར་མི་དེ་དེ་ཨིན། ཨ་ནི་སྦེ་འབདཝ་ད་སྨྱུང་གནས་ཀྱི་སྐབས་ཀྱི་དེ་གསང་སྔགས་ཀྱི་ཆོ་ག་དང་འབྲེལ་ནི་དེ་གིས་དགེ་སློང་བསྙེན་རྫོགས་དེ་གིས་ཞུ་དོ་ཟེར། ད་ང་བཅས་ར་ནི་བསྙེན་གནས་ཡན་ལག་བརྒྱད་དེ་བཟུམ་ཅིག་འབད་བ་ཅིན་ད་ཁོ་ར་གི་ད་ཁྱིམ་པ་སྡོམ་པ་མེད་མི་ད་སྡོམ་པ་མ་ཞུ་མི་གི་ཆ་ཁྱབ་ལུ་གིས་ཞུ་ནི་མ་གཏོགས་ཏེ་གཞན་གྱིས་ཞུ་ནི་ཞུ་མ་དགོཔ་ཨིན། ད་ཨ་ནི་སྦེ་འབདཝ་ད་ཨ་ནི་གི་ཁྱད་པར་ཅིག་ཡོད་ཟེར། ད་ང་བཅས་ར་སྨྱུང་གནས་ཀྱི་བསྲུང་བྱ་དེ་ཅོག་ར་འཐད། དེ་སྦེ་འབདཝ་ད་ཏེ་སྨྱུང་གནས་ཀྱི་སྐབས་ལུ་གི་སྡོམ་པ་ཕར་བསྙེན་གནས་ཡན་ལག་བརྒྱད་སྔགས་ཀྱི་གསང་སྔགས་ཀྱི་ཆོ་ག་དང་འབྲེལ་ཏེ་འགྱོ་ནི་དེ་གིས་ཏེ་ང་བཅས་ར་དགེ་སློང་དང་དགེ་ཚུལ་ག་གིས་འབད་རུང་ཞུ་བཏུབ་ཨིན་ཟེར། དགེ་བསྙེན་གྱིས་ཞུ་བཏུབ་ཨིན་ཟེར་ཞུ་ནི་ཨིན། ཨ་ནི་སྦེ་འབདཝ་ད་ད་ང་བཅས་བསྙེན་གནས་ཡན་ལག་བརྒྱད་དེ་ཏེ་བསྲུང་པ་ཅིན་ཕན་ཡོན་བསམ་གྱིས་མི་ཁྱབ་པ། ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་སྐྱེ་བོ་ཚུལ་ཁྲིམས་རྐང་པ་ཆག་གྱུར་ན། སྦྱིན་པའི་ལོངས་སྤྱོད་དེ་ཡང་འགྲོ་ངེས་ནའང་ཟེར་ཏེ་གསུངས་དོ་བཟུམ་སྦེ་ད་ང་བཅས་ར་གི་སྦྱིན་པའི་ལོངས་སྤྱོད་དེ་ག་དེམ་ཅིག་སྦྱིན་པ་བཏང་སྟེ་འབད་རུང་སྦྱིན་པ་ག་དེ་ཅིག་བཏང་སྟེ་འབད་རུང་བཟོད་པ་ག་དེམ་ཅིག་བསྒོམ་སྟེ་འབད་རུང་ཏེ་ང་བཅས་ར་ཆ་ཁྱབ་ཀྱིས་ཚུལ་ཁྲིམས་འདི་མ་བསྲུང་པ་ཅིན་མངོན་མཐོ་ལྷ་དང་མི་ཡི་གོ་འཕང་འདི་མི་ཐོབ་པས། མངོན་མཐོ་ལྷ་དང་མི་ཡི་གོ་འཕང་མ་ཐོབ་པ་ཅིན་སྦྱིན་པའི་འབྲས་བུ་འདི་དུད་འགྲོ་གི་རྟེན་ལུ་སྨིན། བཟོད་པའི་འབྲས་བུ་འདི་དུད་འགྲོ་གི་རྟེན་ལུ་སྨིན་ཏེ་འོང་དེ་མས། ད་ཨ་ནི་སྦེ་འབདཝ་ད་ཏེ་ནམ་ར་འབད་རུང་ཏེ་རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་ཏེ་དལ་འབྱོར་མི་ལུས་མི་དཀོན་རྒྱུ། ཚུལ་ཁྲིམས་སྲུང་བའི་མི་རེ་ཉུང་ཟེར་ཏེ། ཏེ་ཚུལ་ཁྲིམས་སྲུང་བ་དེ་ཏེ་ཨ་ནི་ཏེ་མི་ལུས་ཐོབ་པའི་གི་ཏེ་རྒྱུའི་གཙོ་བོ་དེ་ཚུལ་ཁྲིམས་རྣམ་པར་དག་པ་དེ་ཏེ་ཨིན་པས། ད་ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ར་ཆ་ཁྱབ་ཚུལ་ཁྲིམས་སྲུང་དགོ་ཟེར་ཏེ་ཚུལ་ཁྲིམས་ནང་ལས་ཏེ་རང་གི་ལྟ་བུ་ན་བའི་གི་གཏན་ཁྲིམས་སྲུང་མ་ཚུགས་ཚུགས་ཅི་རུང་འདུལ་ཁྲིམས་ཨ་ནི་བཟུམ་སྦེ་སྲུང་དགོ་ཟེར་གསུངས་པས། དེ་སྲུང་པ་ཅིན་ཕན་ཡོན་ཨ་ནི་དང་ཨ་ནི་འབྲས་བུ་ཨ་ནི་དང་ཨ་ནི་ཐོབ་འོང་ཟེར། ད་ལྟོ་ནཱ་སྤྱིར་བཏང་གི་སོ་ཐར་གྱི་ལུགས་འདི་ལྟར་དུ་འབད་བ་ཅིན་ཏེ་བསྙེན་གནས་ཡན་ལག་བརྒྱད་པོ་དེ་ཞུ་བའི་སྐབས་ལུ་ཡང་ཏེ་བླ་མའི་གི་སྐུ་མདུན་ལས་ཞུ། ད་དེའི་རྒྱུད་ལུ་བྱང་ཆུབ་སེམས་ཀྱི་ཏེ་ཀུན་སློང་བྱང་ཆུབ་སེམས་ཀྱི་རྩིས་ཟིན་ཏེ་འབད་བ་ཅིན་དེའི་སྐབས་ལུ་ཐེག་ཆེན་སོ་སོ་ཐར་པ་ཟེར་ཏེ་ད་ཨ་ནི་སྐབས་ལུ་ཡང་བསྙེན་གནས་དེ་ཡང་ཏེ་ད་དེའི་སྐབས་ལུ་ཏེ་བྱང་ཆུབ་སེམས་ཀྱི་ཀུན་ནས་བསླངས་ཏེ་སྦེ་འབད་བའི་སྒང་ལས་ཏེ་ཐེག་པ་ཆེན་པོའི་གི་ཏེ་སོ་སོ་ཐར་པ་ཨིན་པས། ཐེག་པ་ཆེན་པོའི་སོ་སོ་ཐར་པ་འབད་བའི་སྒང་ལས་བྱང་ཆུབ་སེམས་ཀྱི་ཀུན་ནས་བསླངས་པའི་སྒང་ལས་བླ་མའི་གི་སྐུ་མདུན་ལས་ཞུ་རུང་ཏེ་ལེགས་ཤོམ་ཨིན་པས། དེ་ར་མ་ཚད་རྟེན་གྱི་སྐུ་མདུན་ལ་སོགས་པའི་ཞུ་རུང་མ་བཏུབ་མེད་ཟེར། སོ་སོ་ཐར་པ་ཐེག་ཆེན་སོ་སོ་ཐར་པ་དེ་ཏེ་རྟེན་གྱི་སྐུ་མདུན་ལས་ཞུ་རུང་བཏུབ་ཟེར། བླ་མའི་གི་སྐུ་མདུན་ལས་ཞུ་རུང་བཏུབ་ཟེར། རང་གི་ཏེ་རྟེན་དང་བླ་མ་ལ་སོགས་པ་ག་ཅི་ཡང་མེད་རུང་ཏེ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་རང་གི་མདུན་གྱི་ནམ་མཁའ་ལུ་དམིགས་ཏེ་སྦེ་དེ་གི་སྐུ་མདུན་ལས་ཞུ་རུང་ཏེ་བཏུབ་ཨིན་ཟེར་ཏེ་ཞུ་ནི། ད་ཨ་ནི་སྦེ་གསུངས་ནུག་ཟེར། ད་ཨ་ནི་སྦེ་འབད་ནི་དེ་གིས་ད་ཨ་ནི་ཐེག་ཆེན་སོ་སོ་ཐར་པའི་དབང་དུ་བྱས་ཏེ་ཨིན་པས། ཨ་ནི་སྦེ་འབདཝ་ད་ང་བཅས་ར་ཏེ་འཇིག་རྟེན་པ་འདི་ཚུ་གིས་ད་ཚེ་ཕྱི་མ་ང་བཅས་ར་མིའི་ལུས་རྟེན་འདི་ཏེ་མ་ཐོབ་པ་ཅིན་ཆོས་སྒྲུབ་པའི་གི་རྟེན་མེད། མིའི་ལུས་རྟེན་བཟུམ་ཅིག་ཐོབ་དགོ་པ་ཅིན་ད་ཨིན་ཅི་མིན་ཅི་ཚུལ་ཁྲིམས་འདི་སྲུང་དགོ་པས། ད་ཨ་ནི་ཚུལ་ཁྲིམས་སྲུང་མ་དེ་ལུ་ད་ལྟ་བུ་ན་བའི་གི་གཏན་ཁྲིམས་འདི་ང་བཅས་ར་གིས་འབད་མ་ཚུགསཔ་ད་འདུལ་ཁྲིམས་བསྙེན་གནས་ཡན་ལག་བརྒྱད་པོ་དེ་ཁྲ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 ེ་སྲུང་པ་ཅིན་ཏེ་རང་ལུ་ཚེ་ཕྱི་མ་ཏེ་ལྷ་དང་མི་ཡི་གོ་འཕང་ཐོབ་པར་བྱེད་པ་ལ་རྒྱུའི་གཙོ་བོ་འབད་ནི་དེ་གིས་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ཏེ་ ཞུ་དོ། ཉོན་མོངས་པའི་ཚོགས་13ཟེར་མི་ཅིག་ཏེ་ནཱ་ལས་མར་ཏེ་གསུངས་ཏེ་འདུག། དེ་སྦེ་འབད་ནི་དེ་གིས་ཏེ་རེ་རེ་བཞིན་དུ་གི་ཚིག་གི་གོ་བ་ཙམ་ཏེ་ང་གིས་ཞུ་གེ། ད་ཉོན་མོངས་པའི་ཚོགས་13འདི་ང་བཅས་ར་ཁྱིམ་པ་ཁྱིམ་ནང་གནས་པ་རྣམས་ཀྱི་ཏེ་འབྱུང་བའི་གི་ཏེ་འབྱུང་ཉེན་ཆེ་བ་ཨིན་ཟེར། དེ་ར་མ་ཚད་ཏེ་ང་བཅས་ར་ཉོན་མོངས་པ་དེ་ག་ལུ་ཡང་ཏེ་ཉོན་མོངས་པ་རྒྱུད་ལྡན་གྱི་སོ་སོ་སྐྱེ་བོ་ཟེར་མི་དེ་ར་ཏེ་ཉོན་མོངས་པ་རྒྱུད་ལྡན་གྱི་གང་ཟག་ཨིན་པས། དེ་སྦེ་འབད་ནི་དེ་གིས་ང་བཅས་ར་ཉོན་མོངས་པའི་ཚོགས་13ཟེར་མི་དེ་ག་ཅི་ལུ་སླབ་སྨོ་ཟེར་བ་ཅིན་ད་ནཱ་རྩ་བ་ནང་ལུ་སེར་སྣ་གཡོ་སྒྱུ་ཆགས་སྡང་སྙོམས་ལས་དང་། ངན་པའི་ངག་གི་འདོད་ཆགས་ཞེ་སྡང་དང་ཟེར། དེ་ལས་རིགས་དང་བཟོ་དང་ཐོས་པ་ལང་ཚོ་དང་། དབང་ཐང་ཆོས་རྒྱགས་པ་དགྲ་བཞིན་གཟིགས་ཟེར་གསུངས་འདུག། ད་དང་པ་ར་ང་བཅས་ར་མི་མཐུན་པའི་གི་ཕྱོགས། ད་དང་པ་ག་ཅི་གི་མི་མཐུན་ཕྱོགས་ཟེར་བ་ཅིན་སྦྱིན་པའི་མི་མཐུན་ཕྱོགས། སྦྱིན་པའི་མི་མཐུན་ཕྱོགས་དེ་སེར་སྣ་ཨིན་ཟེར་མི་དེ་ཨ་ནི་སེར་སྣ་དེ་སྤང་དགོ་ཟེར་གསུངས་མས། སེར་སྣ་ཟེར་མི་དེ་ང་བཅས་ར་གི་ད་དཔེར་ན་རྒྱུ་ནོར་ལོངས་སྤྱོད་བཟུམ་ཅིག་འབད་བ་ཅིན་རང་གིས་ཟ་མ་ནུམ། གཞན་ལུ་བྱིན་མ་ནུམ། གནམ་མེད་ས་མེད་ཀྱི་ཕར་བྱིན་མ་ནུམ་པར་བསྡམས་ཏེ་སྦེ་འབད་མི་དེ་ལུ་སེར་སྣ་ཟེར་སླབ་མས། ད་ཨ་ནི་བཟུམ་སྦེ་གི་སེར་སྣ་དེ་ང་བཅས་ར་གི་རྒྱུད་ལུ་ཡོད་པ་ཅིན་ད་དེ་གིས་ཏེ་ཚེ་ད་རེས་འབད་རུང་ཏེ་ཕྱུགཔོ་འགྱོ་ནི་གི་གོ་སྐབས་མེད། ཏེ་སེར་སྣ་ཟེར་མི་དེ་སེར་སྣ་ཟེར་མི་དེ་སྦྱིན་པ་དང་འགལ་བ་ཨིན་པ། ཨ་ནི་སེར་སྣ་ཅན་དེ་ཡི་དྭགས་གནས་སུ་སྐྱེ་གསུངས་ཏེ། ཅི་སྟེ་མིར་སྐྱེས་ན་ཡང་དེ་ཚེ་དབུལ་པོར་འགྱུར་ཟེར་གསུངས་དོ་བཟུམ་སྦེ་སེར་སྣ་ཅན་དེ་ལུ་ཏེ་ག་ཏེ་སྐྱེ་ནི་སྨོ་ཟེར་བ་ཅིན་ཡི་དྭགས་ཀྱི་གནས་ལུ་སྐྱེ་འོང་ཟེར། ཡི་དྭགས་ཀྱི་གནས་ལུ་སྐྱེས་ཏེ་སྦེ་ལོག་སྟེ་ག་དེམ་ཅིག་སྦེ་མིའི་ལུས་རྟེན་སྦེ་ཐོབ་ས་ཅི་རུང་སྤྱང་ཀ་དབུལ་པོ་ཅིག་ལུ་སྐྱེ་འོང་ཟེར། ད་དེ་སྦེ་འབད་ནི་དེ་གིས་སེར་སྣ་ཟེར་མི་དེ་སྐྱོན་ཨིན་པས། ད་ལགཔ་བསྡམས་ཏེ་སྦེ་རྒྱུ་ནོར་ལོངས་སྤྱོད་བསྡམས་ཏེ་སྦེ་སྡོད་མི་དེ་སྐྱོན་ཨིན་པས། ཨིན་ཅི་མིན་ཅི་ད་སྦྱིན་པ་བཏང་མཆོད་པ་ཕུལ་དེ་སྦེ་འབད་དགོ་པས་མནོ་བའི་གི་བསམ་པ་དེ་དགོ་ཟེར་ཞུ་ནི་ཨིན། ཏེ་དེ་སྦེ་མེན་པ་ཅིན་ང་བཅས་ར་སེར་སྣ་ཅན་གྱི་མི་དེ་ཚུ་ཏེ་ད་རྒྱུ་ནོར་དེ་ཏེ་ཟད་འགྱོ་འོང་མནོ། རྒྱུ་ནོར་འདི་བརླག་ད་འོང་མནོ། རྒྱུ་ནོར་འདི་ཏེ་ཉམས་མྱོང་མནོ། གནམ་མེད་ས་མེད་ཀྱི་སེམས་མནོ་བསམ་ཨ་ནི་བཟུམ་སྦེ་བཏང་སྟེ་སྦེ་ཏེ་ལ་ལུ་ཅིག་ཤི། དེ་ལས་བརྟེན་ཏེ་རང་གི་ལན་ཆགས་བུ་ལོན་ཟེར་རུང་ར་ལ་དེ་གི་ལན་ཆགས་དེ་གིས་ཏེ་རང་ལུ་ཏེ་བུ་ལ་སོགས་པ་ཏེ་དེ་བཟུམ་སྦེ་ང་བཅས་ར་གི་ཏེ་ཁྱིམ་གྱི་ནང་ན་བྱི་ཙི་བཟུམ་སྦེ་ཨ་ནི་བཟུམ་སྦེ་སྐྱེ་བ་བླངས་པས་ཟེར། ཏེ་ཨ་ནི་བཟུམ་སྦེ་འབད་ནི་དེ་གིས་ཏེ་ང་བཅས་སེར་སྣ་དེ་སྤང་དགོ་ཟེར་ཏེ་ཞུ་ནི། དེ་ལས་ད་གཡོ་སྒྱུ་ཟེར་ད་གཡོ་དེ་ཨིན་པས། གཡོ་ཟེར་མི་དེ་ཏེ་ག་ཅི་བཟུམ་ཅིག་ལུ་ཏེ་དོན་ལུ་མགུ་སྐོར་དེ་ད་གཡོ་སྒྱུ་ཟེར་བ་དེ་མགུ་སྐོར་དེ་ཨིན་པས། རང་ལུ་ཏེ་སྐྱོན་ཡོད་དེ་ར་འབད་རུང་རང་ལུ་ག་དེམ་ཅིག་གི་ནང་གསེས་སྐོར་ལས་ཀྱི་ག་དེམ་ཅིག་གི་ཉོན་མོངས་པ་རྒྱུད་ལྡན་རང་ལུ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་ཏེ་ཉོན་མོངས་པ་ད་དེ་ལ་དེ་བཟུམ་སྦེ་ཏེ་རང་ལུ་ག་དེམ་ཅིག་གི་སྐྱོན་ཡོད་དེ་ར་འབད་རུང་མེད་དོ་བཟུམ་སྦེ་ཏེ་ད་རང་ལུ་བཅོ་ཁ་རྐྱབ་ཚུལ་འཆོས་སྦེ་འབད་མི་དེ་ལུ་བཅོ་ཁ་རྐྱབ་མི་དེ་ལུ་གཡོ་ཟེར་སླབ་མི་དེ་ཨ་ནི་བཟུམ་སྦེ་ཏེ་ང་བཅས་ར་ག་ར་ལུ་ཏེ་དེ་བཟུམ་སྦེ་འོངམ་ཨིན། ལྷག་པར་དུ་ང་བཅས་ར་བླམ་ཆོསཔ་ཚུ་ལུ་ཏེ་མང་ཤོས་ར་ཏེ་ཨ་ནི་བཟུམ་སྦེ་ཏེ་འོངམ་སྦེ་ཏེ་ཡོད་རུང་ཏེ་མེདཔ་བཟུམ་སྦེ་ཏེ་ར་ག་ར་ཨ་ནི་བཟུམ་སྦེ་འོངམ་སྦེ་ཟེར་ཅིག་ཏེ་ཨ་ནི་གཡོ་དེ་ཏེ་ང་བཅས་ར་ཆ་ཁྱབ་སྤང་དགོ་ནི་ཨིན་མས། ད་སྒྱུ་ཟེར་མི་དེ་རང་ལུ་ཡོན་ཏན་ག་ནི་མེད། ཐོས་བསམ་སྒོམ་གསུམ་གྱི་ཡོན་ཏན་ཡང་མེད། མཁྱེན་བརྩེ་ནུས་གསུམ་གྱི་ཡོན་ཏན་ཡང་མེད། མཁས་བཙུན་བཟང་གསུམ་གྱི་ཡོན་ཏན་ཡང་མེད། ད་ག་ཅི་གི་མནོ་བསམ་བཅང་ས་ཅི་རུང་ཏེ་ཡོན་ཏན་ག་ནི་ཡང་མེད་དེ་ར་འབད་རུང་རོགས་ཀྱི་གདོང་ཁ་ལུ་ཡོད་དོ་བཟུམ་སྦེ་ཏེ་འབད་མི་དེ་ལུ་ཨ་ནི་ལུ་སྒྱུ་ཟེར་སླབ་ཨིན། ད་ཨ་ནི་འབདཝ་ད་གཡོ་སྒྱུ་ཟེར་མི་གང་ལས་ཏེ་དོན་དུ་མགུ་སྐོར་ཨིན་པས། མེན་པ་ལུ་ཨིན་པས་བཟུམ་མི་དེ་ལུ་ཏེ་གཡོ་སྒྱུ་ཨིན་པས་ཟེར་ཞུ་ནི་ཨིན། ད་ལས་ཆགས་པ་ཟེར་མི་དེ་ཨིན་པས། ད་ལུས་དང་ལོངས་སྤྱོད་ལུ་ད་ཆགས་མི་དེ་ལུ་རང་གི་ལ་ལུ་ཅིག་རང་གི་ལུས་ལུ་ཆགས་ཏེ་སྦེ་གནམ་མེད་ས་མེད་ལུས་འདི་ར་ཏེ་བཅོ་ཁ་རྐྱབ། ལུས་འདི་ར་བཟོ་བཟོ། ལུས་འདི་གི་དོན་ལུ་གནམ་མེད་ས་མེད་ཀྱི་ཏེ་ཟད་འགྲོ་བཏང་། ལུས་འདི་གི་དོན་ལུ་ཏེ་རང་ལུ་ལག་ཐོག་བཅག། གནམ་མེད་ས་མེད་ཀྱི་འབད་མི་གི་ཏེ་འཛམ་བུ་གླིང་ནང་ལུ་ག་དེ་ཅིག་ཨ་ནི་འབད་ནི་དེ་ལུས་ལུ་ཆགས་པ། ཏེ་རང་གི་ཅི་ན་མ་ཚད་རྒྱུ་ནོར་ལོངས་སྤྱོད་ལ་སོགས་པ་རྣམས་ལུ་ཆགས་པ། རང་གི་བུ་དང་ཆུང་མ་ལ་སོགས་པ་རྣམས་ལུ་ཆགས་པ། འདི་ལ་ཨ་ནི་ལུ་ཆགས་པ་སྤང་དགོ་ཟེར་གསུངས་མས། སྙོམས་ལས་ཟེར་ཏེ་ད་ཅི་འདི་སྙོམས་ལས་ཟེར་མི་འདི་འབད་ནི། ཨ་ནི་སྙོམས་ལས་ཟེར་མི་འདི་ལུ་ད་དོན་དུ་དགེ་བ་དམ་པའི་ཆོས་ཨིན་རུང་ཨིན། དགེ་བ་ཨིན་རུང་ཨིན། ད་དེ་ང་བཅས་ར་སྒྲུབ་དགོ་མ་མནོ་མི་གི་སེམས་འདི་ད་དེ་ང་འབད་དགོ་མི་ནུས། དེ་ང་སྤྲོ་བ་མིན་འདུག། ཆོས་སྒྲུབ་ནི་ལུ་སྤྲོ་བ་མིན་འདུག། དགེ་བ་སྒྲུབ་ནི་ལུ་སྤྲོ་བ་མིན་འདུག། དཀོན་མཆོག་མཆོད་ནི་ལུ་སྤྲོ་བ་མིན་འདུག། སྦྱིན་པ་བཏང་ནི་ལུ་སྤྲོ་བ་མིན་འདུག། ཏེ་དཔེ་ཆ་ལྟ་ནི་ལུ་སྤྲོ་བ་མེད་མི་འདི་ལུ་ཨ་ནི་ཏེ་སྙོམས་ལས་ཟེར་སླབ་མས། ཏེ་ཨ་ནི་སྤང་དགོ་ཟེར་ཏེ་གསུངས་མས། ད་ནམ་ར་འབད་རུང་ཏེ་སྙོམས་ལས་ཀྱི་ངང་ལུ་སྡོད་པ་ཅིན་ཏེ་ང་བཅས་ར་ཏེ་ག་ཅི་འབད་རུང་མཐར་མི་ཕྱིན། ཆོས་ཡང་མཐར་མ་ཕྱིན་པའི་ཁར་ལུ་འཇིག་རྟེན་ཡང་མཐར་མི་ཕྱིན། ནམ་ར་འབད་རུང་སྙོམས་ལས་ཀྱི་ངང་དུ་ལེ་ལོའི་གི་ངང་དུ་ཏེ་ནམ་ཡང་སྡོད་ནི་མི་འོང་ཟེར་ཏེ་གསུངས་མས། མངོན་པའི་ང་རྒྱལ་ཟེར་ཏེ་མངོན་པའི་ང་རྒྱལ་ཟེར་མི་འདི་ད་མང་ཆེ་བ་འདི་ང་བཅས་ར་བླམ་ཆོསཔ་ཚུ་ལུ་ཏེ་འོང་ནི་ཨིན་པས། མངོན་པའི་ང་རྒྱལ་ཟེར་མི་རང་གིས་ཏེ་རང་གིས་རང་ར་མ་ཤེས་པ་ཁྱད་པར་མ་ཐོབ་པ་རང་ལུ་མངོན་ཤེས་ཡང་མ་ཐོབ། རང་ལུ་རྫུ་འཕྲུལ་ཡང་མ་ཐོབ། རང་ལུ་མཐུ་དང་ནུས་པ་ག་ཅི་ཡང་མེད་དེ་ར་འབད་རུང་ཡོད་མནོ་སྟེ་རང་གིས་རང་ཡོད་མནོ་སྡོད་མི་འདི་ལུ་མངོན་པའི་ང་རྒྱལ་ཟེར་སླབ་ཨིན། རང་ལུ་འདི་ད་འཇིག་རྟེན་དང་འཇིག་རྟེན་ལས་འདས་པའི་གི་ད་འདི་ནུས་པ་ཅིག་ཕར་འབྲས་བུ་ཅིག་ག་ནི་ཡང་མ་ཐོབ། མ་ཐོབ་སྟེ་འབད་རུང་རང་གི་ཁ་ཐུག་ལས་ཡོད་ང་ཨ་ནི་བཟུམ་ཅིག་ཨིན་མནོ་སྟེ་ཏེ་རང་གིས་རང་སེམས་ཁེངས་ཏེ་སྦེ་སྡོད་མི་འདི་ལུ་ཏེ་མངོན་པའི་ང་རྒྱལ་ཟེར་སླབ་མས་ཟེར་ཞུ་ནི་ཨིན། ད་འདོད་ཆགས་འདོད་ཆགས་ཟེར་མི་འདི་ཕར་ཡུལ་དུ་ཡུལ་ཡིད་དུ་འོང་བ་འདི་ལུ་ཏེ་ཕར་ཆགས་ཏེ་འོང་མི་འདི་ལུ་ཏེ་འདོད་ཆགས་ཡུལ་ཡིད་དུ་འོང་བ་ཏེ་དེ་ང་བཅས་ར་སེམས་ཁར་ཚུད་མི་ཏེ་ཅ་ལ་ཨིན་རུང་འདྲ། ཏེ་དེ་བཟུམ་སྦེ་ང་བཅས་ར་ཏེ་སྐྱེས་པ་དང་བུད་མེད་ལ་སོགས་པ་ག་ཅི་ཨིན་རུང་འདྲ། དེ་དང་དེ་ལུ་ཏེ་ཆགས་པ་འདི་ལུ་ཏེ་འདོད་ཆགས་ཟེར། ཡུལ་ཡིད་དུ་འོང་བ་ལུ་ཆགས་མི་འདི་ལུ་འདོད་ཆགས། ཡུལ་ཡིད་དུ་མི་འོང་བ་འདི་ལུ་ཏེ་རང་དང་མ་མཐུན་པ་འདི་ལུ་དེ་ལས་ཙིགཔ་ཟ་མི་འདི་ལུ་ཞེ་སྡང་ཟེར་ཏེ་སླབ་མས་ཟེར་ཞུ་ནི། དེ་ལས་དེའི་གུ་ལུ་ཏེ་ང་བཅས་ར་རྒྱགས་པ་ད་ཨ་ནི་འདི་ད་ང་རྒྱལ་ཨིན་པས། ཨ་ནི་རྒྱལཔོ་འདི་ང་རྒྱལ་ཟེར། ག་ཅི་ལོ་ད་ཨ་ནི་རྒྱལཔོ་འདི་ད་འདི་ང་རྒྱལ་དང་རྒྱགས་པ་ཟེར་མི་འདི་ད་འདི་སོ་སོ་ཅིག་ཡོད། ང་རྒྱལ་ཟེར་མི་འདི་ད་མཛོད་ཀྱི་ནང་ལུ་གསུངས་དོ་བཟུམ་སྦེ་ཏེ་ང་རྒྱལ་ཁེངས་པ་རྒྱགས་པ་འདི་རང་གི་ཆོས་ལ་ཆགས་པ་ཡིན། ང་རྒྱལ་ཟེར་མི་འདི་འཁོར་བ་འདི་ང་དྲག། འཁོར་བ་འདི་ང་མཐོ། འཁོར་བ་འདི་ང་བཟང་མནོ་མི་འདི་ཕར་ཡུལ་ལུ་བརྟེན་ཏེ་ཏེ་རང་ང་རྒྱལ་སྐྱེ་མི་འདི་ལུ་ཏེ་ང་རྒྱལ་ཟེར། རྒྱགས་པ་ཡང་དེ་ནི་འདི་ང་རྒྱལ་འདི་ར་ཨིན། ཨིན་རུང་ང་ཡོད་སྨ་རེ། ང་བཟང་སྨ་རེ། ང་ལུ་ཏེ་ཨ་ནི་བཟུམ་སྦེ་གི་ཁྱད་པར་ཨ་ནི་བཟུམ་སྦེ་ཡོད་ཟེར་རང་གིས་རང་ལུ་རང་གི་ཆོས་ལུ་ཆགས་སྡོད་མི་འདི་ལུ་ད་ནི་ང་རྒྱལ་ཟེར་མི་འདི་ཨ་ནི་ཉོན་མོངས་པ་བརྒྱད་དང་། ད་དེའི་གུ་ལུ་རྒྱགས་པ་ཨིན་མི་ནང་ལས་མར་ཡང་ཏེ་ད་རི་ལུ་ད་དཔེར་ན་རྒྱགས་པ་ཟེར་མི་འདི་རང་ཨའོ་ང་རི་མཐོ་དྲགས་ཨིན། ང་རི་བཟང་དྲགས་ཨིན། ང་བ་བཟང་པའི་གི་རི་མེད། ཏེ་གནམ་མེད་ས་མེད་ཀྱི་རི་མཐོ་དྲགས་ཨིན་མནོ་མི་མནོ་བཏང་མི་འདི་ལུ་རི་གི་རྒྱགས་པ་ཟེར། ང་གཟུགས་མཛེས་ཏོག་ཏོ་ཡོད། ང་ལུ་གཟུགས་ཆེན་ཡོད། ང་ལུ་ཏེ་གནམ་མེད་ས་མེད་ཤ་ལས་དཀརཔོ་ཁ་དོག་དཀརཔོ། ཏེ་ཨ་ནི་བཟུམ་མའི་མཛེས་ཏོག་ཏོ་ང་བ་རྒྱགས་ང་བ་ལེགསཔ་མེད་མནོ་སྟེ་གཟུགས་ལུ་རང་ལུ་ཏེ་རྒྱགས་པ་སྐྱེ་མི་འདི་ལུ་ཏེ་ཨ་ནི་གཟུགས་མཛེས་གཟུགས་ལུ་རྒྱགས་པ་སྐྱེ་མི། ཐོས་པ་ལུ་རྒྱགས་པ་ཟེར་མི་འདི་ང་གནམ་མེད་ས་མེད་མཁས་པ་ཨིན། ང་ཨ་ནི་བཟུམ་མའི་གི་ཡོན་ཏན་ཨ་ནེམ་ཅིག་ལྟ་ཡི། ང་གིས་ཨ་ནེམ་ཅིག་གོ་ཡི། ཏེ་གཞུང་ལུགས་ཨ་ནེམ་ཅིག་ལུ་ང་མཁས་མནོ་སྟེ་མནོ་བཏང་མི་འདི་ལུ་ཐོས་པའི་རྒྱགས་པ་ཟེར། ལང་ཚོའི་རྒྱགས་པ་ཟེར་མི་འདི་ད་ང་ད་ལྟོ་གཞོནམ་ཨིན། ད་ལྟོ་ལོ་15་ཨིན། 20་ཨིན། ང་25་ཨིན། ང་30་ཨིན། 40་ཨིན་ཟེར་ཏེ་མནོ་སྟེ་ཏེ་སྡོད་མི་འདི་ལུ་ཨ་ནི་ལང་ཚོའི་རྒྱགས་པ་ཟེར་ཏེ་སླབ་མས། དབང་ཐང་གི་རྒྱགས་པ་ཟེར་མི་འདི་ང་ལུ་དབང་ཚད་ཨ་ནེམ་ཅིག་ཡོད། ང་གིས་འབད་བ་ཅིན་ཨ་ནེམ་ཅིག་ང་གིས་འབད་ཚུགས། ང་ལུ་ཏེ་ག་གིས་ཡང་ང་ངེ་གི་ལྟག་ལས་འབད་མི་ཚུགས། ང་དབང་འདི་ང་ར་ཆེ་མནོ་བཏང་མི་འདི་ལུ་དབང་ཐང་གི་རྒྱགས་པ་ཟེར་སླབ་མས། ད་ཨ་ནི་བཟུམ་སྦེ་ད་ཉོན་མོངས་པའི་ཚོགས་13་ཟེར་ཨ་ནི་ད་ལྟོ་ནཱ་རི་ལ་སོགས་པ་ལྔ་འདི་ད་ཨ་ནི་རྒྱགས་པ་ཨིན་པས། ད་དེ་བཟུམ་སྦེ་ག་ར་ང་བཅས་ར་ཆ་ཁྱབ་ཀྱིས་ད་འཁོར་བ་དང་ངན་སོང་གི་ ལུ་སྐྱེ་ནི་གི་ཏེ་རྒྱུ་ངོ་མ་འདི་ཏེ་ཨ་ནི་ཚུ་ཨིན་པས། ད་ཉོན་མོངས་པའི་ཚོགས་13པོ་དེ་དག་གི་ཀུན་ནས་བསླངས་ཏེ་སྦེ་ཏེ་ལས་བསགས་ཏེ་འོང་མི་གི་ལས་དང་ཉོན་མོངས་པ་ལས་བརྟེན་ཏེ་ཏེ་འཁོར་བ་ལུ་འཁྱམས་དགོ་མི་འདི་ཏེ་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན། ད་ང་བཅས་ར་ཆ་ཁྱབ་ཀྱིས་ནམ་ཡང་དཔེར་ན་སེར་སྣ་བཟུམ་ཅིག་ཕར་སྦྱིན་པ་བཏང་མ་ཚུགས། མཆོད་པ་འབད་མ་ཚུགས། མཆོད་པ་ཕུལ་མ་ཚུགས། རང་གི་རྒྱུ་ནོར་ལོངས་སྤྱོད་དེ་རང་ཟ་མ་ནུམ། གཞན་ལུ་བྱིན་མ་ནུམ་པར་སྦེ་ཏེ་གནམ་མེད་ས་མེད་ཀྱི་སེམས་བསྡམས་ཏེ་སྦེ་སྡོད་པ་ཅིན་ནམ་ཅིག་གི་ཚེ་ཏེ་དེ་གིས་ང་བཅས་ར་ཆ་ཁྱབ་སྡུག་བསྔལ་མ་གཏོགས་བདེ་བ་ཟེར་མི་དེ་ཐོབ་པའི་ཏེ་མ་པ་ལས་ར་གོ་སྐབས་མེད། དེ་སྦེ་འབད་ནི་དེ་གིས་སེར་སྣ་གི་གཉེན་ཏེ་སེར་སྣ་སྤངས་ཏེ་སྦེ་ཏེ་སྦྱིན་པ་བཏང་དགོཔ་ཨིན་པས། ཨ་ནི་བཟུམ་སྦེ་གི་ཉོན་མོངས་པ་ཐམས་ཅད་ངེ་གི་རྒྱུད་ལུ་ཨ་ནི་སྦེ་ཉོན་མོངས་པ་དེ་ག་དེ་འདུག་ག། ཉོན་མོངས་པ་ག་དེ་ངེ་གི་རྒྱུད་ལུ་སྐྱེཝ་མས་ག་མནོ་སྟེ་རང་གིས་རང་ལུ་སེམས་ལུ་ལེགས་ཤོམ་སྦེ་བརྟག་ཞིབ་དཔྱད་དེ་སྦེ་ཨའོ་ཁོ་གིས་ང་ལུ་ཉོན་མོངས་པ་ཨ་ནི་འདུག་ཟེར་སླབ་མས། ཏེ་ང་དེ་མེད། ཏེ་ང་ཟེར་ཏེ་རང་གིས་རྩ་ལས་ར་ཏེ་རང་ལུ་བརྟག་ཞིབ་དཔྱད་མ་བལྟ་བར་ཏེ་རོགས་ཀྱིས་སླབ་པ་ཅིན་རང་ལུ་རེག་ས་མེད་པར་སྦེ་ཏེ་ང་བཅས་ར་སོ་སོ་སྐྱེ་བོའི་གི་སེམས་དེ་ཉོན་མོངས་པ་ལུ་གོམས་པ་ཡོད། ཏེ་ཚེ་རབས་ནས་ཚེ་རབས་སྐྱེ་བ་ནས་སྐྱེ་བ་ཆ་མཉམ་ར་ཉོན་མོངས་པའི་གི་ལཱ་རྐྱངམ་ཅིག་འབད་དེ་དེ་སྦེ་འབད་ནི་དེ་གིས་ད་ཨ་ནི་ཉོན་མོངས་པ་ལུ་གོམས་འདྲིས་ཡོད་དེ་གོམས་འདྲིས་ཡོད་ནི་དེ་གིས་ཏེ་ང་བཅས་ར་ཆ་ཁྱབ་གནམ་མེད་ས་མེད་ཀྱི་ལཱ་ཁག་ཡོད། ད་ཨ་ནི་འབདཝ་ད་རང་གི་སྐྱོན་དེ་རང་གིས་མི་མཐོང་ཟེར་ཏེ་ད་སོ་སོ་སྐྱེ་བོ་རྣམས་དེ་ཏེ་རྗེ་བཙུན་ག་ཅི་ལོ་མཐོ་བཙུན་སྒྲུབ་བྱེད་ཀྱི་ཁྱད་པར་འཕགས་པའི་ཕ་དེ་ནང་ལུ་གསུངས་ཏེ་ཡོད། འགའ་ཞིག་འཇིག་རྟེན་རྐྱེན་ལ་དགའ། ཡོན་ཏན་འཛིན་ལ་ཞེན་པས་ན། རྐྱེན་ཡང་ཡོན་ཏན་ལྟར་མཐོང་ནས། གཞན་ལ་སྐྱབས་སུ་མཆི་བར་འགྱུར་ཟེར་ཏེ་ཨ་ནི་གསུངས་དོ་བཟུམ་ཅིག་ཨིན་པས། ད་ང་བཅས་ར་འཇིག་རྟེན་པ་འདི་ཚུ་རྐྱེན་ལུ་དགའ་ཟེར་མི་དེ་རྐྱེན་ལུ་དགའ་ཟེར་བ་ཅིན་འཇིག་རྟེན་པ་འདི་ཚུ་དེ་ད་ཕར་ཆོས་དང་མཐུན་པའི་སངས་རྒྱས་ཀྱིས་གསུངས་མི་གི་ཏེ་ད་གསུང་དྲི་མ་མེད་པ་ད་གནམ་མེད་ས་མེད་འདི་དང་ཕྱི་མ་ཕན་དང་བདེ་བའི་གི་ལམ་གནམ་མེད་ས་མེད་ཀྱི་ལེགས་ཤོམ་འདི་ཕར་བཤད་པ་ཅིན་ད་དེ་ང་བཅས་ར་གིས་སྤྲོ་བ་མེད། དེ་ལུ་གོམས་འདྲིས་མེད་ནི་དེ་གིས་ལ་ལུ་ཅིག་གིས་ཏེ་ད་ཆོས་ཉན་པའི་སྐབས་ལུ་ཏེ་ཆོས་འདི་འགོ་བཙུགསཔ་ཅིག་གཉིད་དུ་རྐྱབ། ཡང་ན་སེམས་ཡེངས་སྤྲོ་བ་མེད། ཏེ་ད་ལྟོ་ར་འདི་ལོང་འགྱོ་ནི་བཟུམ་སྦེ་གནམ་མེད་ས་མེད་ཁྲིམས་བཏང་བཏངམ་བཟུམ་སྦེ་ཏེ་ཨ་ནི་བཟུམ་སྦེ་འབད་མི་ཡང་ལེ་ཤ་ཅིག་ཐོནམ་ཨིན་པས། ཏེ་ཨ་ནི་ཚུ་ག་ར་སྐྱེ་བ་དང་ཚེ་རབས་ཐམས་ཅད་དུ་ཏེ་ཉོན་མོངས་པ་ལུ་གོམས་པ་ཡོད་ནི་དེ་གིས་ཨིན་པས། སྐྱོན་ཡང་ཡོན་ཏན་ལྟར་མཐོང་ནས་ཟེར་མི་འདི་ཏེ་སྐྱོན་ཨིན་པ་ལུ་དམག་དང་ཏེ་ཨམ་སྲུ་གི་ལོ་རྒྱུས་དམག་གི་ལོ་རྒྱུས་དེ་ལས་ད་ཚོང་གི་ལོ་རྒྱུས་ད་དེ་བཟུམ་སྦེ་ང་བཅས་ར་ཏེ་མེད་མི་གི་ལོ་རྒྱུས་ལེ་ཤ་ཅིག་སླབ་པ་ཅིན་གནམ་མེད་ས་མེད་སྤྲོ་བ་སྐྱེ། གཉིད་དུ་ཡང་རྐྱབ་ནི་མེད། ཏེ་གཅིག་གིས་ཞུཝ་ད་གཅིག་སླབ་སྦེ་གནམ་མེད་ས་མེད་ཀྱི་སྤྲོ་བ་སྐྱེས་ཏེ་འགྱོ་མི་འདི་ད་ཨ་ནི་ང་བཅས་ར་ཏེ་སྐྱོན་ཨིན་པ་ལུ་ཡོན་ཏན་བཟུམ་སྦེ་མཐོང་མས་ཟེར་མི། ད་ཨ་ནི་ག་ཅི་སྦེ་མཐོང་ཐུབ་ཨིན་ན་ཟེར་བ་ཅིན་ཚེ་སྔོན་གྱི་ཚེ་རབས་ནས་ཚེ་རབས་དེ་བར་ན་ལུ་ང་བཅས་ར་ཆ་ཁྱབ་ཉོན་མོངས་པ་ཨ་ནི་བཟུམ་སྦེ་ལཱ་ངན་པ་ཨ་ནི་བཟུམ་ལུ་གོམས་འདྲིས་ཡོད་ནི་དེ་གིས་ཏེ་དེ་ལུ་རང་གིས་སྤྲོ་བ་སྐྱེ་འགྱོ་མི་དེ་དེ་ལས་བརྟེན་ཏེ་ཨིན་པས། ཡ་དེ་གིས་ང་གིས་མནོ་བསམ་ཨ་ནེམ་ཅིག་བཏང་མི་དེ་གིས་ཏེ་གནས་སྐབས་དང་མཐར་ཐུག་གི་དོན་ག་ཅི་འགྲུབ་པས་ག་ཟེར་མི་དེ་རང་གིས་མནོ་བསམ་ལེགས་ཤོམ་སྦེ་བཏང་སྟེ་སྦེ་ཏེ་སྤང་དགོཔ་ཨིན་པས་ཟེར་ཞུ་ནི་ཨིན། དེ་སྦེ་མ་སྤང་པ་ཅིན་ང་བཅས་ར་སོ་སོ་སྐྱེ་བོའི་གི་བློ་དེ་རང་གི་མིག་ཏོ་འདི་ར་དཔེ་འབད་བ་ཅིན་མིག་ཏོ་འདི་ར་ཏེ་ཇོན་ཌིསི་ཟེར་མཁྲིས་པའི་ནད་ཀྱིས་ན་སྟེ་ཡོད་མི་མིག་ཏོ་འདི་གིས་ཕར་ལྟ་བའི་སྒང་ལས་ཏེ་སེརཔོ་སྦེ་མཐོང་། སེརཔོ་སྦེ་མཐོང་མི་འདི་ང་ཏེ་དུང་འདི་ཡང་དུང་དཀར་པོ་འདི་སེརཔོ་སྦེ་མཐོང་མི་འདི་རང་གི་མིག་ཏོ་གི་སྐྱོན་ལས་བརྟེན་ཏེ་སེརཔོ་མཐོང་མི་ཨིན། དུང་ཁོ་ར་འདི་དཀརཔོ་ཨིན། ཏེ་དཔེ་ཨ་ནི་བཟུམ་སྦེ་ང་བཅས་ར་གིས་བལྟཝ་ད་སྐྱོན་བཟུམ་སྦེ་མཐོང་མི་མ་གཏོགས་རང་གི་སྐྱོན་འདི་ལས་བརྟེན་ཏེ་རང་གིས་མཐོང་ཟེར་དེ་བཟུམ་སྦེ་ཨིན། ཏེ་དེ་སྦེ་འབད་ནི་གིས་རང་ལུ་སོ་སོ་སྐྱེ་བོའི་གི་བློ་རང་ལུ་སོ་སོ་སྐྱེ་བོའི་གི་ཉོན་མོངས་པ་རྒྱུད་ལྡན་གྱི་གང་ཟག་འབད་ནི་གིས་རང་ལུ་མཛེས་པ་ལེ་ཤ་ཅིག་འོང་ནི་མས། ད་ཨ་ནི་སྦེ་འབད་ནི་དེ་གིས་ད་རང་གིས་བརྟག་ཞིབ་དཔྱད་དེ་ཏེ་ད་དཔྱད་དགོཔ་དཔྱད་ཞིནམ་ལས་ཏེ་སྤང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས་ཟེར་ཞུ་ནི་ཨིན། ཨ་ནི་སྦེ་འབད་ནི་གིས་ཉོན་མོངས་པའི་ཚོགས་13པོ་དེ་དག་ཐམས་ཅད་དང་ཏེ་ང་བཅས་ར་གིས་ག་དེ་དྲག་དྲག་བརྟག་ཞིབ་དཔྱད་དེ་སྤང་དགོ་ཟེར། ཉོན་མོངས་ཆོམ་རྐུན་ཚོགས་འདི་ནི། གླགས་སྐབས་འཚེ་བར་བྱེད་པ་སྟེ། གླགས་རྙེད་གྱུར་ན་དགེ་འཕྲོག་ཅིང་། བདེ་འགྲོའི་སྲོག་ཀྱང་འཇོམས་པར་བྱེད་ཟེར་ཏེ་སློབ་དཔོན་ཞི་བ་ལྷ་གིས་དེ་སྦེ་གསུངས་ཏེ་ཡོད། ཉོན་མོངས་པའི་ཚོགས་འདི་ཚུ་ཟེར་མི་དཔེར་ན་ག་ཅི་དང་འདྲ་ཟེར་བ་ཅིན་ཨརཝ་དང་འདྲ་ཟེར་མི་ད། ཨརཝ་རྐུ་མི་འདི་གིས་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་གླགས་ག་དེ་སྦེ་གླགས་བལྟ་ཡི་ཟེར་མི་འདི་དང་པ་ར་གླགས་འཚོལ་བར་བྱེད་པའི་ཟེར་མི་གླགས་དང་གོ་སྐབས་ག་དེ་སྦེ་ཐོབ་ག། གོ་སྐབས་ག་དེ་སྦེ་ཐོབ་ག། གོ་སྐབས་དཔེར་ན་ང་བཅས་ར་ཁྱིམ་ནང་བཟུམ་ཅིག་ཨརཝ་རྐུ་བ་ཅིན་ད་འབདན་ད་ཁོང་མི་སྦྱིན་བདག་འདི་ནམ་མི་སྡོད་པས་ག། འཛུལ་བ་ཅིན་ག་དེ་ལས་ཕར་འཛུལ་དྲག་ག། ཏེ་ཅ་ལ་འཐུ་བ་ཅིན་ག་ཅི་འདི་འཐུ་དྲག་ག། ག་དེ་སྦེ་འཐུ་དྲག་ག་ཟེར་ཨ་ནི་སྦེ་གླགས་བལྟ་ཡི་ཟེར་མི་ཁོང་གིས། ད་གླགས་རྙེད་གྱུར་ན་ཟེར་མི་ད་གླགས་འདི་ཐོབ་པའི་སྒང་ལས་དེ་ལས་ཁོང་གིས་ད་ཅ་ལ་འདི་ཐུག་འབག་དོ་བཟུམ་སྦེ་ཡང་ན་རང་ལས་རང་ལུ་ཏེ་སྲོག་འདི་འཇོམས་དོ་བཟུམ་སྦེ་རང་ལུ་ཏེ་གནོད་པ་བསྐྱལ་དོ་བཟུམ་སྦེ་ཏེ་ཨ་ནི་བཟུམ་ཅིག་ཉོན་མོངས་པའི་ཚོགས་འདི་ཚུ་གིས་དང་པོ་གླགས་སྐབས་འཚོལ་བར་བྱེད་པས་ཟེར་མས། ཏེ་གླགས་རྙེད་པ་ཅིན་དེ་ལས་རང་གི་དགེ་བ་ཐམས་ཅད་དེ་གིས་བཅོམ་བཏང་བས་ཟེར་མས། ཏེ་དགེ་བ་བཅོམ་པའི་སྒང་ལས་དེ་ལས་བརྟེན་ཏེ་བདེ་འགྲོ་ལྷ་དང་མི་ཡི་གོ་འཕང་ཐོབ་པའི་གི་རྒྱུ་མེད། རྒྱུ་མེད་ནི་དེ་གིས་བདེ་འགྲོའི་སྲོག་ཀྱང་འཇོམས་པར་བྱེད་ཟེར་མས། ཏེ་བདེ་འགྲོ་ཐོབ་པར་བྱེད་པའི་གི་ཏེ་འབྲས་བུ་དེ་ཡང་བཅོམ་བཏང་བས་ཟེར་ཏེ་སློབ་དཔོན་ཞི་བ་ལྷ་གིས་གསུངས་དོ་བཟུམ་སྦེ་ཨིན་པས་ཟེར་ཞུ་ནི། དེ་ལས་ད་ནཱ་ལས་མར་ད་སློབ་དཔོན་ཀླུ་སྒྲུབ་ཀྱིས་མཛའ་བོ་རྒྱལ་པོ་བདེ་སྤྱོད་བཟང་པོ་ལུ་ཏེ་ད་བག་ཡོད་པར་བྱ་དགོ་ཟེར་བག་ཡོད་པར་འབད་དགོ་ཟེར་ཏེ་གསུངས་མས། ཁྱིམ་ནང་གནས་མི་འདི་ཚུ་གིས་བག་ཡོད་པ་སྦེ་འབད་དགོ། ཏེ་བག་མེད་པ་སྦེ་གྱུར་པ་ཅིན་བག་མེད་པ་ལས་དེ་ལས་ང་བཅས་ར་ཏེ་མི་དགེ་བ་སྣ་ཚོགས་ཅིག་ཏེ་བྱེད་དེ་འོང་མས་ཟེར། ད་བག་ཡོད་པ་སྦེ་འབད་དགོ་ཟེར་གསུངས་མས། བག་ཡོད་པ་ཟེར་མི་འདི་ད་ག་དེམ་ཅིག་སྨོ་ཟེར་བ་ཅིན་ད་བག་ཡོད་པ་བག་ཡོད་བག་མ་གསར་པ་ལྟ་བུ་ཟེར་མི་འདི་ཨིན་མས། ང་བཅས་ར་འབད་བ་ཅིན་གཟབ་གཟབ་གནམ་མེད་ས་མེད་ཀྱི་ཏེ་རིག་སྒྲིམ་སྟེ་སྦེ་འབད་དགོཔ་ཨིན་པས། ཏེ་བག་མ་གསར་པ་ཟེར་མི་འདི་གནམ་གསརཔ་སྦེ་འགྱོ་བའི་སྒང་ལས་རྒྱ་གར་ནང་ལུ་འབད་བ་ཅིན་གནམ་འདི་ཕར་བཙུགས་ཚརཝ་ད་ཏེ་ཨ་ལུ་འདི་ཅིག་མ་སྐྱེས་ཚུན་ཚོད་ཀྱི་བར་ན་གནམ་མེད་ས་མེད་གཟབ་གཟབ་དྲན་པ་དང་ཤེས་བཞིན་བསྟེན་ཏེ་སྦེ་ཏེ་བག་ཡོད་པ་འབད་དགོཔ་ཨིན་པས། ད་ཨ་ནི་མ་འབད་བ་ཅིན་ཏེ་གནམ་འདི་ཏེ་ད་ཕར་ཕོ་སྐྱེས་ཀྱི་ཁྱིམ་ནང་ལས་བཏོན་བཏང་པ་ཅིན་ལོག་སྟེ་རང་གི་ཁྱིམ་ནང་འགྱོ་ནི་མེད་ཟེར་ཏེ་ཨ་ནི་འབད་ནི་འདི་གིས་བག་ཡོད་སྦེ་འབད་དགོ། གཟབ་གཟབ་སྦེ་འབད་དགོ། སེམས་འདི་སེམས་བསྲུང་ནི་གི་དོན་ལུ་ཨ་ནི་སེམས་ག་དེ་དྲག་དྲག་རང་གི་ཏེ་ངན་པ་ལས་ངན་པ་འབད་བ་ལས་ཏེ་བསྲུང་དགོཔ་ཨིན་པས། ཨ་ནི་ད་ཨ་ནི་སྦེ་འབདཝ་ད་ད་འདི་ནང་ག་དེ་སྦེ་གསུངས་འདུག་ཟེར་བ་ཅིན་བག་ཡོད་དེ་ཚེ་གནས་དེ་བག་མེད་པ། འཆི་བའི་གནས་སུ་ཐུབ་པས་བཀའ་སྩལ་ཏོ། དེ་བས་ཁྱེད་ཀྱིས་དགེ་ཆེས་སྤེལ་སླད་དུ། གུས་པས་རྟག་ཏུ་བག་དང་བཅས་པར་མཛོད་ཟེར་ཏེ་གསུངས་མས། ད་ཨ་ནི་ཏེ་བག་ཡོད་པ་ཟེར་ཏེ་བག་ཡོད་པ་བདེ་སྐྱིད་གནས་ཟེར། བག་ཡོད་པ་འབད་བ་ཅིན་བདེ་སྐྱིད་ཀྱི་གནས་ཨིན་ཟེར་མས། བདེ་སྐྱིད་ཀྱི་གནས་ཟེར་མི་འདི་ག་དེམ་ཅིག་སླབ་ནུག་ཟེར་བ་ཅིན་བག་ཡོད་པ་འབད་བ་ཅིན་བདེ་སྐྱིད་ཟེར་བ་ཅིན་ང་བཅས་ར་འཆི་བ་མེད་པ། འཆི་བ་མེད་པའི་གི་དོན་འདི་ལུ་ཏེ་བདེ་སྐྱིད་ཟེར། བདེ་སྐྱིད་བདེ་སྐྱིད་ཟེར་མི་འདི་མདོར་ན་འཆི་བ་མེད་པའི་གི་གོ་འཕང་། འཆི་བ་མེད་པའི་གི་གོ་འཕང་འདི་ལས་མི་འདའ་བ་ནི་ཏེ་བདེ་སྐྱིད། ཏེ་བག་ཡོད་པ་ཟེར་ཏེ་བག་ཡོད་པ་ཟེར་མི་འདི་བདེ་སྐྱིད་ཀྱི་གནས་ཨིན་ཟེར་མས། བག་མེད་པ་ཟེར་མི་འདི་ད་ང་བཅས་ར་སྡུག་བསྔལ་གྱི་གནས་ཨིན་ཟེར་མས། མདོར་ན་བག་ཡོད་པ་འདི་བདེ་སྐྱིད་ཀྱི་གནས་ཨིན་ཟེར་མི་འདི་བག་ཡོད་པ་འདི་སངས་རྒྱས་ཀྱི་གོ་འཕང་ཐོབ་པའི་གི་འཆི་བ་མེད་པ་གོ་འཕང་སངས་རྒྱས་ཀྱི་གོ་འཕང་ཐོབ་པའི་གི་ཏེ་གཞི་ཅིག་ཨིན་ཟེར་གསུངས་མས། བག་མེད་པ་འདོད་པ་ཅིན་འཁོར་བ་ནང་ལུ་ཡང་ནས་ཡང་དུ་འཁོར་ཏེ་སྦེ་ཏེ་འཆི་བའི་གནས་སུ་ཐུབ་པས་བཀའ་སྩལ་ཏོ་ཟེར། བག་མེད་པ་ཨིན་པ་ཅིན་འཆི་བའི་གི་གནས་འཁོར་བ་ནང་ལུ་སྐྱེ་བའི་གི་གཞི་ངོ་མ་འདི་ར་ཏེ་ཨ་ནི་བག་མེད་པ་འདི་ལས་བརྟེན་ཏེ་ཨིན་ཟེར་གསུངས་མས། ཏེ་བག་ཡོད་པ་ཨིན་པ་ཅིན་སངས་རྒྱས་ཀྱི་གོ་འཕང་ཐོབ་པའི་བདེ་སྐྱིད་ཀྱི་གནས་སངས་རྒྱས་ཀྱི་གོ་འཕང་ཐོབ་ནི་མས། བག་མེད་པ་འབད་བ་ཅིན་སྡུག་བསྔལ་གྱི་གནས་ད་ཏེ་འཁོར་བ་ནང་ལུ་སྐྱེ་ནི་ཨིན་ཟེར་གསུངས། དེ་སྦེ་འབད་ནི་འདི་གིས་བག་ཡོད་པ་དང་བཅས་པ་འབད་དགོ་ཟེར་གསུངས་མས། རྒྱུ་མཚན་དེ་བས་ན་ཁྱེད་ཀྱིས་དགེ་བའི་ཆེས་སྤེལ་བའི་སླད་དུ་རང་གི་རྒྱུད་ལུ་དགེ་བ་གོང་ནས་གོང་དུ་འཕེལ་ནི་གི་དོན་ལུ་དགེ་བ་མ་སྐྱེས་པ་རྣམས་སྐྱེ་བར་བྱེད། སྐྱེས་པ་མི་ཉམས་པར་བྱེད། མི་ཉམས་པ་གོང་ནས་གོང་དུ་སྤེལ་བར་བྱ་བའི་ཆེད་དུ་གུས་པའི་སྒོ་ལས་རྟག་བུ་ན་བུ་ར་རྟག་ཏུ་ཟེར་མས། བག་དང་བཅས་པ་ལུ་ཏེ་ཁྱོད་ཀྱིས་བག་དང་བཅས་པ་དེ་ལུ་ཏེ་སེམས་དེ་ལུ་གནས་པར་མཛད་ཅིག་ཟེར་གསུངས་མས། གུས་པས་བག་དང་བཅས་པ་ལུ་མཛད་ཅིག་ཟེར། ཏེ་བག་མེད་པ་འབད་བ་ཅིན་ཏེ་ང་བཅས་ར་ཆ་ཁྱབ་འཁོར་བ་ནང་ལུ་སྐྱེས་ཏེ་སྦེ་སྡུག་བསྔལ་དཔག་ཏུ་མེད་པ་ཅིག་མྱོང་ནི་ཨིན་གོ། ནམ་ར་འབད་རུང་ཏེ་བག་དང་བཅས་པ་སྦེ་འབད་དགོ་ཟེར། ཏེ་ང་བཅས་ར་དྲན་པ་ཤེས་བཞིན་བག་ཡོད་ཟེར་ཏེ་ད་ཨ་ནི་དྲན་པ་རང་གི་སྒོ་གསུམ་ལུ་ཡང་ཡང་བརྟག་སྟེ་ཏེ་བརྟག་པ་དེ་ལུ་ཏེ་ཤེས་བཞིན། ཏེ་དམིགས་རྣམ་མ་བརྗེད་མི་དེ་མ་བརྗེད་མི་དེ་ལུ་དྲན་པ་ཟེར་ཏེ་སླབ་པས། དེ་ལས་ད་འཇུག་ལྡོག་གི་གནས་ལ་ བཟོད་པ་ལྷུར་ལེན་པ་ཏེ་བག་ཡོད་ཟེར་ཏེ། ཨ་ནི་སྦེ་འབད་ནི་འཇུག་ལྡོག་གི་གནས་ག་ཅི་ལུ་འཇུག་དགོཔ་ཨིན་ན་ག་ཅི་ལུ་འཇུག་མ་དགོཔ་ཨིན་ན་ཏེ་རང་གིས་ཟབ་རྩིས་ཏེ་སྦེ་ཏེ་འབད་མི་འདི་ལུ་ཏེ་བག་ཡོད་ཟེར་ཏེ་སླབ་མས། ད་ཨ་ནི་བག་ཡོད་པ་འདི་ཏེ་ང་བཅས་ར་ཏེ་བདུད་རྩི་གི་གནས་ཨིན། བག་མེད་པ་འདི་འཆི་བའི་གནས་ཨིན་ཟེར། ནམ་ར་འབད་རུང་ཏེ་བག་ཡོད་པ་དང་བཅས་པ་མཛད་དགོ་ཟེར་ཏེ་གསུངས་མས། ད་མདོའི་ལུང་དྲང་ཅིག་འདུག་སྟེ། བག་ཡོད་བདུད་རྩིའི་གནས་ཡིན་ཏེ། བག་མེད་པ་ནི་འཆི་བའི་གནས། བག་ཡོད་འཆི་བར་མི་འགྱུར་ཅིང་། བག་མེད་པ་ནི་རྟག་ཏུ་འཆི་ཟེར་ཏེ་གསུངས་མས། བག་ཡོད་པ་ཨིན་པ་ཅིན་བདུད་རྩི་གི་གནས་ཨིན་ཟེར་མས། བདུད་རྩི་གི་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ད་བག་ཡོད་པ་ཨིན་པ་ཅིན་བདུད་རྩི་གི་གནས་འཆི་བ་མེད་པ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་ཨིན། ཐོབ་པའི་གི་གནས་ཨིན་ཟེར། བག་མེད་པ་ནི་འཆི་བའི་གནས་ཟེར། བག་མེད་པ་ཨིན་པ་ཅིན་འཆི་བ་གནས་འཆི་བའི་གནས་ཟེར་རུང་ཏེ་འཁོར་བ་ལུ་ཡང་དང་ཡང་དུ་སྐྱེས་ཏེ་སྦེ་འཆི་བའི་སྡུག་བསྔལ་འཁོར་བའི་གི་སྡུག་བསྔལ་མྱོང་དགོ་མྱོང་བའི་གི་གནས་ཨིན་ཟེར། བག་ཡོད་འཆི་བར་མི་འགྱུར་ཏེ་ཟེར། བག་ཡོད་པ་འདི་ནམ་ར་འབད་རུང་འཆི་བར་མི་འགྱུར་བའམ་ནམ་ར་འབད་རུང་སྡུག་བསྔལ་མྱོང་དགོ་མི་འཁོར་བ་ལུ་སྐྱེ་དགོ་མི་ཟེར་གསུངས་མས། བག་མེད་པ་ནི་རྟག་ཏུ་འཆི་ཟེར་བ་ཅིན་བག་མེད་པ་ཨིན་པ་ཅིན་རྟག་བུ་ན་བུ་ར་འཁོར་བ་ནང་ལུ་འཁོར་དགོ། རྟག་བུ་ན་བུ་ར་སྡུག་བསྔལ་མྱོང་དགོ་ཟེར། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་བག་ཡོད་པ་དང་བཅས་པ་འབད་དགོ་ཟེར་ཏེ་གསུངས་མི་ཨིན་པས་ཟེར་ཞུ་ནི། ཏེ་གནམ་མེད་ས་མེད་ཀྱི་ཏེ་ཁག་ཆེ་དྲགས་རང་གི་སེམས་ལུ་ར་བརྟག་ཞིང་དཔྱད་དེ་དང་རང་གི་སེམས་འདི་གིས་ག་ཅི་འབདཝ་ག་ཏེ་གཙོ་བོ་འདི་ར་སེམས་བརྟག་ཞིང་དཔྱད་ནི་དང་སེམས་འདི་གིས་ཏེ་བཟང་ངན་གྱི་ཏེ་ག་ཅི་ར་འབད་རུང་སེམས་ལས་བརྟེན་ཏེ་འབད་འོང་ནི་འདི་གིས་ཏེ་སེམས་འདི་ར་བསྲུང་བ་འདི་ཏེ་ཁག་ཆེ་བ། ཏེ་སློབ་དཔོན་ཞི་བ་ལྷ་གིས་དྲན་པ་བདག་ནི་ཤེས་བཞིན་བྱ། ཐམས་ཅད་འབད་པས་བསྲུང་ཤེས་བྱ། བདག་གིས་དེ་དག་ཐལ་མོ་སྦྱོར་ཟེར། སེམས་བསྲུང་འདོད་པ་རྣམས་ལ་ནི་ཟེར་ཏེ་དྲན་པ་བདག་ནི་ཤེས་བཞིན་བྱ། ཐམས་ཅད་འབད་པས་བསྲུང་ཤེས་བྱ། བདག་གིས་དེ་དག་ཐལ་མོ་སྦྱོར། སེམས་བསྲུང་བར་འདོད་པ་རྣམས་ལ་དྲན་པ་དང་ཤེས་བཞིན་དེ་བསྲུང་དགོ་ཟེར། དྲན་པ་དང་ཤེས་བཞིན་གྱི་སྒོ་ལས་དེ་བསྲུང་ཤིག་ཟེར། ང་གིས་ཁྱོད་ལུ་ཐལ་མོ་སྦྱོར་ནི་ཨིན་ཟེར་ཏེ་གསུངས་མས། ཏེ་ང་བཅས་ར་འདི་ད་སྒྲུབ་པའི་གི་ཏེ་ཁ་ནང་ལུ་འབད་ཏེ་ཕྱག་འཚལ་གསོལཝ་བཏབ་ནི་ཨིན་ཟེར་མི་འདི་ང་གིས་ད་ཁྱོད་ལུ་ཕྱག་འཚལ་ནི་ཨིན། ཁྱོད་ལུ་བྱེད་དགོ་ཤོར་ནི་ཨིན་ཟེར། ཏེ་སེམས་འདི་བསྲུང་དགོ། བག་ཡོད་པ་སྦེ་སྡོད་དགོ། དྲན་པ་དང་ཤེས་བཞིན་གྱི་སྒོ་ལས་སྦེ་གནས་དགོ་ཟེར་ཏེ་དྲན་པ་བདག་ནི་བསྲུང་ཤེས་བཞིན་བྱ། ཐམས་ཅད་འབད་པས་བསྲུང་ཤེས་བྱ་ཟེར་ཏེ་ཕྱོགས་ག་ཅི་ལས་འབད་རུང་ནམ་ར་འབད་རུང་ད་ཨ་ནི་ཏེ་དྲན་པ་དང་ཤེས་བཞིན་འདི་བསྲུང་དགོ་ཟེར་ཏེ་གསུངས་མས། ད་ཨ་ནི་བཟུམ་ཅིག་ཨིན་པས་ཟེར་ཞུ་ནི་ཨིན།